དཀོན་མཆོག་གསུམ་ལ་ཕྱག་འཚལ་ལོ། ན་མོ་མཉྫུ་ཤྲཱི་ཡེ། ན་མོ་སུ་ཤྲཱི་ཡེ། ན་མོ་ཡུདྡྷ་ན་ཤྲཱི་སྭཱ་ཧཱ། དཀོན་མཆོག་གསུམ་ལ་ཕྱག་འཚལ་ལོ། ན་མོ་མཉྫུ་ཤྲཱི་ཡེ། ན་མོ་སུ་ཤྲཱི་ཡེ། ན་མོ་ཡུདྡྷ་ན་ཤྲཱི་སྭཱ་ཧཱ། དཀོན་མཆོག་གསུམ་ལ་ཕྱག་འཚལ་ལོ། ན་མོ་མཉྫུ་ཤྲཱི་ཡེ། ན་མོ་སུ་ཤྲཱི་ཡེ། ན་མོ་ཡུདྡྷ་ན་ཤྲཱི་སྭཱ་ཧཱ། ཡ། ད་དཀོན་མཆོག་གསུམ་ལ་ཕྱག་འཚལ་བ་སྔོན་དུ་བཏང་སྟེ། ད་ད་རིས་ནཱ་ལས་མར་ད་ང་བཅས་ར་སློབ་དཔོན་ཀླུ་སྒྲུབ་ཀྱིས་མཛད་པའི་གི་བསྟན་བཅོས་ཏེ་བཤེས་པའི་སྤྲིངས་ཡིག་ཟེར་ཏེ་དེ་གི་ཟ་འོག་གི་གུ་བདེ་བྱེད་བཟང་པོ་ལུ་གསུངས་གསུངསམ་འདི་ད་ནཱ་ལས་མར་འཕྲོ་མཐུད་དེ་ར་ཞུ་ནི་ཟེར་ཞུ་དོ། ད་ག་ཏེ་ཡོད་དེ་ཡོད་ཟེར་བ་ཅིན་ད་རིས་ཏེ་ང་བཅས་ར་སྤྱིར་བཏང་གི་བསླབ་བྱའི་གཙོ་བོ་འདི་ཕ་རོལ་ཏུ་ཕྱིན་པ་དྲུག་ཨིན་པས། ཏེ་ཕ་རོལ་ཏུ་ཕྱིན་པ་དྲུག་འདི་གཙོ་བོ་འདི་ཁྱིམ་པའི་ཕྱོགས་ལུ་བསྔགས་པ། ཏེ་དེ་ལས་ཏེ་ད་ང་བཅས་ར་ཏེ་རྒྱལ་པོ་ལུ་ཏེ་བྱ་བ་བསྟན་སྲིད་ཀྱི་བྱ་བ་ཆབ་སྲིད་ཀྱི་བྱ་བ་ལེ་ཤ་ཅིག་ཡོད་ནི་འདི་གིས་ཏེ་མདོར་བསྡུས་ཏེ་སྦེ་ཏེ་གསུངས་གསུངསམ་ཨིན་པས་ཟེར་ཞུ་ནི། ད་ད་རིས་འབད་བ་ཅིན་མ་པ་བསམ་གཏན་གྱི་ཨིན་མས། ནཱ་ལས་མར་ཏེ་བསམ་གཏན་གྱི་སྦྱོར་བ་ད་ནཱ་ལས་མར་ལེ་ཤ་ཡོད་ཟེར་ཞུ་དོ་ལགས། དེ་ལས་ཀྱང་ཏེ་རང་གི་ཏེ་རྒྱལ་པོ་འབད་ནི་འདི་གིས་མི་མཐུན་པའི་གི་ཕྱོགས་གཡེང་བ་ཏེ་སྤང་དགོ་ཟེར་ཏེ་ནཱ་ལས་མར་གསུངམ་མས། དེ་ལས་ཀྱང་རང་གི་བུད་མེད་ལུ་གཡེང་བ་དེ་ཁྱིམ་པ་ལུ་ལེ་ཤ་བྱུང་ཟེར། ད་ཨ་ནི་བུད་མེད་འདི་ག་བཟུམ་ཅིག་ད་ང་བཅས་ར་འཇིག་རྟེན་པ་འབད་བ་ཅིན་ཏེ་གཉེན་ག་བཟུམ་ཅིག་རྐྱབ་དགོཔ་ཨིན་ན། རོགས་ཀྱི་ཏེ་ད་བུམོ་དང་དེ་ཚུ་ལུ་ཏེ་ག་དེ་སྦེ་འབད་དགོཔ་ཨིན་ན། ད་ཨ་ནི་ཆགས་པ་སྤང་དགོ་པའི་ཏེ་སྟོནམ་མས་ཟེར་ཞུ་ནི། ད་དེ་ག་དེ་སྦེ་གསུངས་ནུག་ཟེར་བ་ཅིན་གཞན་གྱི་ཆུང་མ་མི་རྟག་མཐོང་ན་ཡང་། ན་ཚོད་མཐུན་པ་མ་དང་བུ་མོ་དང་། སྲིང་མོའི་འདུ་ཤེས་སྐྱེས་ཀྱིས་ཆགས་གྱུར་ན། མི་གཙང་ཉིད་དུ་ཡང་དག་བསམ་པར་གྱིས་ཟེར། ཏེ་ཨ་ནི་སྦེ་གསུངས་འདུག། ད་ང་བཅས་ར་སྤྱིར་བཏང་གི་རབ་ཏུ་བྱུང་བ་དེ་ལུ་ཏེ་མི་ཚངས་པར་སྤྱོད་པ་སྤང་དགོ་ཟེར་ཏེ་སླབ་འོང་། མི་ཚངས་པར་སྤྱོད་པ་ཟེར་མི་དེ་དང་འདོད་པས་ལོག་པར་གཡེམ་པ་ཟེར་མི་གཉིས་འདུག། ཏེ་གོ་བ་སོ་སོ་ཨིན། ཏེ་མི་ཚངས་པར་སྤྱོད་པ་ཟེར་མི་དེ་བུད་མེད་ལ་རྩ་ལས་ད་བུད་མེད་དང་གཅིག་ཁར་སྡོད་མ་རུང་བ། ཏེ་སྐྱེས་པ་འདི་བུད་མེད་འབད་རུང་སྐྱེས་པ་དང་གཅིག་ཁར་སྡོད་མ་རུང་བ་ཨིན་མས། ཏེ་ད་དེ་སྦེ་འབད་ནི་འདི་གིས་ཨ་ནི་ཏེ་བུད་མེད་གཏན་ནས་སྤང་བ་འདི་ལུ་ཏེ་མི་ཚངས་པར་སྤྱོད་པ། ཏེ་རང་གི་ཆུང་མ་འབད་བ་ཅིན་ཏེ་གཅིག་ཁར་སྡོད་བཏུབ་ད། ཏེ་དེ་ལས་གཞན་དུ་གྱུར་པའི་གི་སྐྱེས་པ་ཨིན་རུང་ཆུང་མ་ཨིན་རུང་ཏེ་རང་དང་གཅིག་ཁར་སྡོད་མ་བཏུབ་པ། སྐྱེས་པ་འབད་བ་ཅིན་བུད་མེད་དང་གཅིག་ཁར། བུད་མེད་འབད་བ་ཅིན་སྐྱེས་པ་དང་གཅིག་ཁར་སྡོད་མ་བཏུབ་པའི་གི་ཏེ་དོན་དག་ཨིན་པས། ཨ་ནི་འབདཝ་ད་གཞན་གྱི་ཆུང་མ་མི་རྟག་ཟེར་གསུངས་ནུག་པ། ཏེ་གཞན་གྱི་ཆུང་མ་མི་རྟག་ཟེར་མི་དེ་རང་གི་ཆུང་མ་མེན་པ། རང་གི་ཨམ་སྲུ་མེན་པ། ཏེ་རོགས་ཀྱི་ཨམ་སྲུ་དེ་རང་གིས་བལྟ་ནི་མི་འོང་ཟེར་གསུངས་མས། ཏེ་ཨ་ནི་བལྟ་ནི་མི་འོང་ཟེརཝ་ད་བུད་མེད་ལུ་ཆགས་པ་སྤང་ནི་གི་ཐབས་ལམ་ཅིག་ཏེ་སངས་རྒྱས་ཀྱིས་ཡང་དེ་སྦེ་གསུངས་ཏེ་འདུག་པ། ད་བུད་མེད་ལུ་ཆགས་པ་ག་དེ་སྦེ་སྤང་དགོ་ཟེརཝ་ད་ཏེ་བུད་མེད་ལུ་ཆགས་པ་ག་དེ་སྦེ་སྤང་དགོ་ཟེརཝ་ད་སངས་རྒྱས་ཀྱིས་ཀུན་དགའ་བོ་མི་ལྟ་བས་སོ་ཟེར། མ་ལྟ་བར་བཞག་དགོ་ཟེར། མ་ལྟ་བར་བཞག་པ་ཅིན་ཏེ་ཆགས་པ་སྐྱེ་མི་སྐྱེ་དོ་མས། ཏེ་ཆགས་པ་རྩ་བ་དྲུངས་འབྱིན་གྱི་ཚུལ་གྱིས་ཏེ་སྤང་མི་ཚུགས་དོ། ཨིན་རུང་ཆགས་པ་ཡར་འཕེལ་བའི་གི་རྐྱེན་མི་བྱེད་པ། ཏེ་ཨ་ནི་སྦེ་འབད་ནི་དེ་གིས་ཏེ་བུད་མེད་ལུ་ཏེ་ལྟ་ནི་མི་འོང་ཟེར། མི་ལྟ་བས་སོ་ཟེར་གསུངས་མས། ད་ག་དེམ་ཅིག་སྦེ་རང་གི་དབང་མེད་པར་སྦེ་ཏེ་མཐོང་སྟེ་ཡར་སོང་པ་ཅིན་མ་ལྟ་བར་སྦེ་འགྱོ་ནི་ན་ཟེར་བ་ཅིན་ཏེ་དེ་སྦེ་ད་མེན་ཟེར་མས། ན་ཚོད་མཐུན་པ་ཟེར་མི་དེ་རང་གི་ན་ཚོད་བུད་མེད་ཀྱི་ན་ཚོད་དང་མཐུན་པ་སྦེ་འབད་དགོ་ཟེར་མི་དེ། ཏེ་ན་ཚོད་མཐུན་པ་རང་ལས་རྒན་པ་ཨིན་པ་ཅིན་རང་ལས་ལོ་ན་རྒན་པ་ཅིག་ཨིན་པ་ཅིན་ཏེ་དེ་རང་གི་ཨའི་གི་འདུ་ཤེས་བཟུམ་ཅིག་སྦེ་ཨའི་གི་མནོ་བསམ་བཏང་དགོ་ཟེར་མས། རང་ལས་གཞོན་པ་ཨིན་པ་ཅིན་ལོ་ན་རང་ལས་གཞོན་པ་འབད་བ་ཅིན་ཏེ་རང་གི་བུམོ་དང་རང་དང་མཉམ་ཏོག་ཏོ་འབད་བ་ཅིན་རང་གི་སྲིངམོ་ཏེ་རང་གི་ཨ་ཞེམོ་ཨིན་རུང་འདྲ་ཏེ་རང་གི་སྲིངམོ་ཨིན་རུང་འདྲ་ད་ཨ་ནི་གི་འདུ་ཤེས་བསྐྱེད་དགོ་ཟེར་མས། ཨ་ནི་འདུ་ཤེས་བསྐྱེད་ཞིནམ་ཏེ་གཞན་གྱི་བུད་མེད་དེ་ལུ་ཆགས་པ་ སྐྱེ་ནི་མི་འོང་ཟེར་གསུངས་མས། ཆགས་པ། དེ་གིས་ཡང་ཏེ་མ་ཕན་པར་ག་དེམ་ཅིག་སྦེ་རོགས་ཀྱི་བུམོ་འདི་ལུ་རོགས་ཀྱི་ཆུང་མ་འདི་ལུ་རང་གིས་ཏེ་ཆགས་པ་སྐྱེས་ཏེ་ར་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་སྒོམ་དགོ་ཟེར་བ་ཅིན་མི་གཙང་བ་ཉིད་དུ་སྒོམ་དགོ་ཟེར་མས་ཏེ། མི་གཙང་ཉིད་དུ་ཡང་དག་བསམ་པར་བགྱི་ཟེར་གསུངས་མས་པ། ལུས་ཏེ་མི་གཙང་བའི་རྫས་ངན་36ལ་སོགས་པ་ཡོད་པ་དེ་ལུས་ཀྱི་རང་བཞིན་འདི་ལུ། ཨ་ནི་སྦེ་འབད་མི་གཙང་བའི་རང་བཞིན་ཨིན། ལུས་ཟེར་མི་འདི་ཏེ་ཕར་དམིགས་ཏེ་བལྟ་བ་ཅིན་དང་པ་པགས་ཀོ་དེ་ལས་ཏེ་ཧ་པ་དེ་ལས་རུ་ཏོ་དེ་ལས་རིམ་པ་བཞིན་དུ་ནང་ན་གི་རྒྱུ་མ་ནང་ཁྲོལ་ཤ་དང་ཏེ་ཁྲག་དང་ཏེ་ཆུ་སེར་དང་ཏེ་རྒྱུས་པ་དང་རྣག་དང་ད་ཨ་ནི་གི་རང་བཞིན་མ་གཏོགས་ཕར་ངོ་མ་འབད་བ་ཅིན་ཁོ་མཛེས་ཤིང་ཡིད་དུ་འོང་བའི་གི་ལུས་ཅིག་མིན་འདུག་པ། ད་ཨ་ནི་སྦེ་འབདཝ་ད་ཨ་ནི་མི་གཙང་ཉིད་དུ་ཡང་དག་བསམ་པར་བགྱི་ཟེར་ཏེ་གསུངས་མས། ཏེ་དེ་སྦེ་གསུང་དགོ་མི་འདི་རྒྱལ་པོ་ཏེ་དབང་ཚད་ཡོད། དེ་ལས་ང་བཅས་ར་རྒྱལ་པོ་མ་ཚད་འཇིག་རྟེན་པ་ཨིན་རུང་ཏེ་ག་ར་འབད་རུང་ཏེ་རང་རང་སོ་སོའི་གི་ཆུང་མ་མ་ཡིན་པ་ཏེ་རང་གི་སྐྱེས་པ་མ་ཡིན་པ་ཏེ་དེ་མ་ཡིན་པའི་གི་གཞན་དང་གཅིག་ཁར་སྤྱོད་དེ་ཡར་སོང་པ་ཅིན་ཏེ་ང་བཅས་ར་གི་ཕུང་ཁྲོལ་ག་དེམ་ཅིག་བྱུང་པས། ཏེ་གཅིག་དང་གཅིག་མ་འགྲིག་གཅིག་དང་གཅིག་གནམ་མེད་ས་མེད་དཀའ་ངལ་སྦོམ་འདི་ད་ཨ་ནི་ང་བཅས་ར་ག་ཅི་འབད་རུང་ཕུང་ཁྲོལ་གྱི་རྩ་བ་འདི་ཏེ་བུད་མེད་ལས་བརྟེན་ཏེ་བྱུང་ཟེར། དེ་སྦེ་འབད་ནི་འདི་གིས་ང་བཅས་ར་གནམ་མེད་ས་མེད་རེ་བསྒྲིམ་དགོ་ཟེར་ཏེ་གསུངམ་ཨིན་པས། ད་ཨ་ནི་ཡང་རྒྱལ་པོ་བདེ་སྤྱོད་བཟང་པོ་ལུ་སློབ་དཔོན་ཀླུ་སྒྲུབ་ཀྱིས་ཏེ་ཕར་བསླབ་བྱ་གསུངམ་མས་པ། ཏེ་ཁྱོད་རྒྱལཔོ་ཨིན། ཏེ་དེ་སྦེ་འབད་ནི་ཅིག་ཁྱོད་ཀྱི་ཨམ་སྲུ་ག་མནོ་ས་སྦེ་ཆགས་ནི་མི་འོང་། ཏེ་དེ་རང་གི་ན་ཚོད་དང་མཐུན་པ་སྦེ་ཁྱོད་ཀྱིས་འདུ་ཤེས་བསྐྱེད་དེ་སྦེ་ཐ་ན་ཆགས་ཏེ་ར་ཡར་སོང་ས་ཅི་རུང་ཏེ་མི་གཙང་བའི་གི་འདུ་ཤེས་བསྐྱེད་དེ་སྦེ་ཁྱོད་ཀྱི་བུད་མེད་ཀྱི་ལུས་འདི་མི་གཙང་བ་དང་མགོ་སྒུར་བདེ་བ་དང་ཟེར་ཏེ་ཨ་ནི་གསུངས་ཏེ་ཡོདཔ། ཨ་ནི་བཟུམ་དེ་ནི་བཟུམ་སྦེ་ཏེ་ང་བཅས་ར་ཏེ་མནོ་བསམ་ཨ་ནི་སྦེ་བཏང་པ་ཅིན་དེ་ལས་ཆགས་པ་འདི་ཏེ་སྤང་ཚུགས། མཐར་ཐུག་འདི་ཏེ་ད་ཆགས་པ་རྩ་བ་དྲུངས་འབྱིན་གྱིས་སྤང་དགོ་པ་ལུ་ཏེ་ད་བདག་མེད་རྟོགས་པའི་གི་ཤེས་རབ་རྒྱུད་ལུ་སྐྱེས་ཏེ་མ་གཏོགས་ཏེ་སྤང་མི་ཚུགས་པས་ཟེར་ཞུ་ནི། ཏེ་བཞི་བརྒྱ་པའི་ནང་ལུ་ལུང་མི་གཙང་ཀུན་ལ་གཏི་མུག་ནི། འབྱུང་ཞིང་ཁྲོ་བའང་འབྱུང་རིགས་ཀྱི། རྣམ་པ་ཀུན་ཏུ་འདོད་ཆགས་ཉིད། འབྱུང་བར་རིགས་པ་མ་ཡིན་ནོ་ཟེར་ཏེ། མི་གཙང་བ་འདི་ལུ་ཏེ་གཏི་མུག་ནི་འབྱུང་ཞིང་ཟེར་མི་འདི། མི་གཙང་བ་འདི་ལུ་གཏི་མུག་འདི་འབྱུང་བ་ཡིན་ཟེར། མི་གཙང་བ་འདི་ཕར་མི་གཙང་བ་འདི་ལུ་གཏི་མུག་འདི་འབྱུང་གཏི་མུག་འབྱུང་ཞིང་ཁྲོ་བའང་འབྱུང་རིགས་ཀྱི་ཟེར་མི། ཏེ་མི་གཙང་བ་ཨིན་པས། ཨ་ནཱ་གནམ་མེད་ས་མེད་ཁམས་ལོག་སི་འདུག་ཁ་ཡི་ཝའི་ཟེར་ཙིགཔ་ཟ་ནི་ཡང་མི་གཙང་བ་འདི་ལུ་འབྱུང་། གཏི་མུག་ཡང་མ་ཤེས་པའི་དབང་གིས་སྦེ་ད་འདི་ལེགས་ཤོམ་འདྲས་ཟེར་གཏི་མུག་ཡང་འབྱུང་མ་ཤེས་པ་ཡང་འབྱུང་། རྣམ་པ་ཀུན་ཏུ་འདོད་ཆགས་ནི། འབྱུང་བར་རིགས་པ་མ་ཡིན་ནོ་ཟེར་མི་འདི། འདོད་ཆགས་འདི་ནམ་ཡང་མི་འབྱུང་ཟེར་མི་མི་གཙང་བ་འདི་ལུ། དཔེར་ན་ང་བཅས་ར་འདི་མི་གཙང་བ་ཆབ་གསང་བཟུམ་ཅིག་ཡོད་པ་ཅིན་ཏེ་ཆབ་གསང་འདི་ལུ་ཏེ་དང་པ་གཏི་མུག་འདི་འབྱུང་བ་རིགས། ཆབ་གསང་ཨིན་པ་མི་ཤེས་པ་འབྱུང་བ་རིགས། དེ་ལས་ཏེ་ཙིགཔ་ཟ་ནི་ཡང་ཁ་ཡི་ད་ནཱ་ཆབ་གསང་བཏང་སྟེ་འདུག་ཟེར་རང་གི་ཙིགཔ་ཟ་ནི་ཡང་འབྱུང་བ་རིགས་ཟེར་མས། རྣམ་པ་ཀུན་ཏུ་ཆབ་གསང་འདི་ལུ་རང་གི་འདོད་ཆགས་སྐྱེ་ནི་འདི་ནམ་ཡང་འབྱུང་བ་མི་རིགས་ཟེར་གསུངས་མས། དཔེ་ཨ་ནི་བཟུམ་སྦེ་ང་བཅས་ར་གི་ལུས་ཟེར་མི་འདི་མི་གཙང་བས་གང་བའི་གི་བུམ་པ་ཨིན། ལུས་ཟེར་མི་འདི་རང་བཞིན་གྱིས་ཕར་དཔྱད་པ་ཅིན་ད་ཅི་ཞུ་དོ་བཟུམ་སྦེ་མི་གཙང་བའི་རྫས་ངན་36ལ་སོགས་པའི་གི་རང་བཞིན་ཨ་ནེམ་ཅིག་ཨིན་པས། ཨ་ནི་ལུ་ང་བཅས་ར་གིས་འདོད་ཆགས་སྐྱེ་བ་ཅིན་ཨ་ནི་མི་གཙང་བ་ལུ་འདི་ལུ་ཆབ་གསང་འདི་ལུ་འདོད་ཆགས་སྐྱེ་དོ་བཟུམ་ཅིག་སྦེ་ཨིན། དེ་སྦེ་འབདཝ་ད་ཏེ་ང་བཅས་ར་སོ་སོ་སྐྱེ་བོའི་གི་བློ་ཟེར་མི་འདི་ཏེ་ཚེ་རབས་ནས་ཚེ་རབས་ཀྱི་ད་འདོད་ཆགས་ཞེ་སྡང་གཏི་མུག་ལུ་གོམས་པ་ཡོད་ནི་འདི་གིས་རང་གིས་དེ་གི་ཆོས་ཀྱི་གནས་ལུགས་དེ་རང་བཞིན་ཧ་མ་གོ་ནི་འདི་གིས་དེ་ལུ་ཆགས་པ་ཡར་སོང་མས། ཏེ་ཨ་ནི་སྦེ་འབདཝ་ད་ཏེ་ང་བཅས་ར་གིས་ཨ་ནི་སྦེ་སྒོམ་དགོ་ཟེར་ཏེ་སློབ་དཔོན་ཀླུ་སྒྲུབ་ཀྱིས་ཏེ་དེ་སྦེ་གསུངས་མས་ཟེར་ཞུ་ནི། ད་དེ་ལས་ཀྱང་ད་སེམས་འདི་བསྲུང་དགོ་ཟེར་གྱི་དོན་དག་ནཱ་ལས་མར་ཏེ་གསུངམ་ཨིན་པས། གཡོ་ཡི་སེམས་ནི་ཐེ་ཚོམ་བུ་ལྟ་བུ། གཏེར་བཞིན་སོ་དང་འདྲ་བར་བསྲུང་བགྱི་སྟེ། གདུག་པ་དུག་དང་མཚོན་དང་དགྲ་བོ་དང་། མེ་བཞིན་འདོད་པའི་བདེ་ལ་ཡིད་འབྱུང་མཛོད་ཟེར་གསུངས་མས། ད་རང་གི་སེམས་འདི་གཡོ་ཡི་སེམས་ཟེར་མི་ལུ་ཏེ་སེམས་ཟེར་མི་འདི་སྐད་ཅིག་ཀྱང་མི་སྡོད། ང་བཅས་ར་གི་སེམས་འདི་ལུ་ད་ང་བཅས་ར་ཏིང་ངེ་འཛིན་ད་ཞི་གནས་ལ་སོགས་པ་སྒོམ་སྟེ་འབད་རུང་དེའི་སྐབས་ལུ་སྒོམ་པ་ཅིན་ཏེ་ཡུན་ཐུང་ཅིག་མི་ནུ་ཅིག་ལེགས་ཤོམ་སྦེ་སྡོད་མི་བཏུབ་པ། ཨ་ནི་སེམས་ལུ་ཏེ་གོམས་འདྲིས་མ་ཡེངས་པར་སྡོད་པའི་གི་ཏེ་གོམས་འདྲིས་མིན་འདུག་པ། ད་ཨ་ནི་མ་ཡེངས་པར་དེ་སྦེ་གོམས་འདྲིས་མེད་ནི་འདི་གིས་སེམས་འདི་སྐྱེ་བ་དང་ཚེ་རབས་ཐམས་ཅད་དུ་འདོད་པའི་ཡོན་ཏན་ལ་སོགས་པ་ལུ་ཕར་གཡོ་སྟེ་སྦེ་ཏེ་ཁོ་ཕར་འགྱོ་སྟེ་སྦེ་ཏེ་ནམ་ར་འབད་རུང་གཡོ་བ་ཨིན་པས་སེམས་འདི། ཨ་ནི་གཡོ་བའི་གི་སེམས་ཟེར་གསུངས་པས། གཡོ་བའི་སེམས་ཟེར། གཡོ་བའི་སེམས་འདི་ང་བཅས་ར་ཆ་ཁྱབ་ལེགས་ཤོམ་སྦེ་བསྲུང་དགོ་ཟེར། དྲན་པ་དང་ཤེས་བཞིན་གྱི་སྒོ་ལས་བསྲུང་དགོ་ཟེར་ཏེ་གསུངས་མས། ཏེ་སློབ་དཔོན་ཞི་བ་ལྷ་གིས་གསུངས་དོ་བཟུམ་སྦེ་སེམས་བསྲུང་འདོད་པ་རྣམས་ལ་ནི། དྲན་པ་དང་ནི་ཤེས་བཞིན་དག། ཐམས་ཅད་འབད་པས་བསྲུང་ཤེས་ཀྱིས། བདག་གིས་དེ་ལྟར་ཐེབས་མ་འབྱོར་ཟེར་གསུངས་འདུག་མེན་ན། ཏེ་ཨ་ནི་བཟུམ་སྦེ་ང་བཅས་ར་དང་པ་སེམས་བསྲུང་བར་མ་འདོད་པ་ཅིན་སེམས་ལས་བརྟེན་ཏེ་ག་ཅི་འབད་འོང་མས་ཟེར་བ་ཅིན་ལས་ངན་པ་སྣ་ཚོགས་ཅིག་ད་ཨ་ནི་སེམས་ལས་བརྟེན་ཏེ་བསགས་མས། སེམས་བསྲུང་བར་ཏེ་འདོད་པ་རྣམས་ལུ་ཏེ་སེམས་བསྲུང་ཚུགས་པ་ཅིན་བསླབ་པ་བསྲུང་བ་ཨིན། བསླབ་པ་བསྲུང་བ་ལུ་དྲན་པ་དང་ཤེས་བཞིན་གྱི་སྒོ་ལས་བསྲུང་དགོ་ཟེར། དེ་མ་བསྲུང་པ་ཅིན་ད་ང་བཅས་ར་ངན་སོང་གསུམ་དང་འཁོར་བའི་སྡུག་བསྔལ་སྣ་ཚོགས་པ་ཅིག་ཨ་ནི་སེམས་བསྲུང་མ་ཚུགས་བསླབ་པ་བསྲུང་མ་ཚུགས་ལས་བརྟེན་ཏེ་ཏེ་མྱོང་ཨིན་པས། ཏེ་དེ་སྦེ་འབད་ནི་འདི་གིས་སེམས་འདི་བསྲུང་བར་བྱ་དགོ་ཟེར། སྲུངས་ཤིག་ཅེས་བདག་གིས་དེ་ལྟར་ཐལ་མོ་སྦྱོར་ཟེར། ཏེ་སློབ་དཔོན་ཞི་བ་ལྷ་གིས་ང་བཅས་ལུ་བྱེད་ཀྱི་ཞུཝ་མས། ད་དེ་སྦེ་མ་འབད་ཏེ་དྲན་པ་དང་ཤེས་བཞིན་གྱི་སྒོ་ལས་ཏེ་ཐམས་ཅད་འབད་པས་ཀྱིས་སྲུངས་ཤིག་ཟེར་ང་གིས་ཁྱོད་ལུ་ཐལ་མོ་སྦྱར་ནི་ཨིན་ཟེར་མས། སེམས་མ་བསྲུང་པ་ཅིན་དྲན་པ་དང་ཤེས་བཞིན་འདིའི་སྒོ་ལས་སེམས་མ་བསྲུང་པ་ཅིན་ང་བཅས་ར་ཆ་ཁྱབ་འཁོར་བ་ནང་ལུ་སྡུག་བསྔལ་རྣམ་པ་སྣ་ཚོགས་ཅིག་དེ་ལས་བརྟེན་ཏེ་མྱོང་ནི་ཨིན་ཟེར། བསྲུང་བར་བྱེད་པ་ལུ་ག་བཟུམ་ཅིག་བསྲུང་དགོ། དཔེ་ག་ཅི་བཟུམ་ཅིག་བསྲུང་དགོ་ཟེར་བ་ཅིན་དང་པོ་ཐོད་པ་དང་འདྲ་བར་བསྲུང་དགོ་གསུངས་མས། ཐོད་པ་དང་འདྲ་བར་བསྲུང་དགོ་ཟེར་མི་འདི་ང་བཅས་ར་ཐོད་པའི་འདི་ཚུ་དཔེར་ན་ཆོས་ཅིག་ཉན་པ་ཅིན་ཆོས་ཉན་པའི་སྐབས་ལུ་ཏེ་རང་གི་རྣ་བའི་དབང་པོ་འདི་ཕར་གཏད་དེ་སྦེ་མ་ཉན་པ་ཅིན་ཏེ་ནམ་ཡང་མི་གོ། ད་ནི་རྣ་བ་མི་གཏད་ཁ་སྦུབ་ལྟ་བུའི་རྐྱེན་ཟེར་ཏེ་གསུངས་དོ་བཟུམ་ཅིག་ཨིན་མས། རྣ་བ་འདི་བཀབ་བཞག་པ་ཅིན་རྣ་བ་འདི་རྣམ་ཅོ་མ་ཉན་པ་ཅིན་སྣོད་ཁ་སྦུབ་པའི་ནང་དུ་བཅུད་བླུགས་པ་དང་འདྲ་ཟེར་ཏེ་གསུངས་དོ་བཟུམ་སྦེ། ད་ནི་ཐོད་པའི་འདི་ཚུ་ཏེ་ལེགས་ཤོམ་སྦེ་མ་ཉན་པ་ཅིན་འདི་ན་ཡིན་པའི་གི་དོན་ཇི་ལྟ་བ་བཞིན་དུ་རང་གིས་མི་ཐོས། དེ་སྦེ་འབད་ནི་འདི་གིས་རྩེ་གཅིག་པའི་སྒོ་ལས་ཉན་དགོ་ཟེར་ཏེ་ཐོད་པ་དང་འདྲ་བ། སེམས་འདི་ཡང་ཨ་ནི་བཟུམ་སྦེ་སེམས་རིག་བསྒྲིམས་ཏེ་སྦེ་བསྲུང་དགོ་ཟེར། མ་བསྲུང་པ་ཅིན་ཏེ་ཁོ་གིས་གནམ་མེད་ས་མེད་ཀྱི་མནར་མེད་ཚུན་ཚོད་ཀྱི་གནོད་པ་ག་ར་ཏེ་ཁོ་སེམས་ལས་བརྟེན་ཏེ་བྱེད་པས་ཟེར་གསུངས། གཏེར་བཞིན་ཟེར་གསུངས་དགོ་ཟེར་མས། གཏེར་བཞིན། ད་གཏེར་ཟེར་མི་འདི་ཐོད་པ་དང་མཚུངས་པ་ལྟ་བུ་གཏེར་བཞིན་བསྲུང་དགོ་ཟེར་མས། ད་གཏེར་བཞིན་ཟེར་བ་ཅིན་གཏེར་འདི་ད་ཉིན་མཚན་ཀུན་ཏུ་རོགས་ཀྱིས་ད་ཨརཝ་གིས་ཆོམ་རྐུན་གྱིས་འབག་འགྱོ་འོང་མནོ་སྟེ་ཏེ་ང་བཅས་ར་གི་རིན་པོ་ཆེ་གི་གཏེར་དེ་ག་དེམ་ཅིག་གིས་བདག་འཛིན་འབད་འོང་། བདག་འཛིན་འབད་དེ་སྦེ་ད་ཁོ་ནམ་ཡང་མ་ཤོར་ཅིག། ད་ཨ་ནི་གི་ངེ་གི་ཅ་ལ་འདི་གནམ་མེད་ས་མེད་ཀྱི་ཧིང་ཐུབ། གནམ་མེད་ས་མེད་ཀྱི་ང་ལུ་ཏེ་ཕན་ཐོགས་ཆེ་དྲགས། ད་གཏེར་ཡིད་བཞིན་གྱི་ནོར་བུ་ཨིན། ད་ཨ་ནི་ང་གིས་ཉིན་མཚན་ཀུན་ཏུ་ཏེ་ཨརཝ་གིས་འབག་འགྱོ་འོང་མནོ། ཏེ་དེ་བཟུམ་སྦེ་ང་བཅས་ར་ད་ནངས་པ་འབད་བ་ཅིན་ཏེ་གསེར་དང་དངུལ་ལ་སོགས་པའི་གི་རིན་པོ་ཆེ་གི་ག་དེ་བྱེ་བྲག་ཨ་ནི་ཚུ་ཏེ་ཏི་རུ་འདི་ཚུ་ག་དེ་སྦེ་བསྲུང་། ཏེ་ཨ་ནི་བཟུམ་སྦེ་བསྲུང་དོ་བཟུམ་སྦེ་ང་བཅས་ར་སེམས་འདི་ཨ་ནི་སྦེ་བསྲུང་དགོ་ཟེར་གསུངས་པས། ཨ་ནི་བཟུམ་སྦེ་བསྲུང་དགོ་ཟེར། གཏེར་བཞིན་དུ་བསྲུང་དགོ་ཟེར། སྲོག་དང་འདྲ་བར་བསྲུང་དགོ་ཟེར་མི་འདི། སྲོག་དང་འདྲ་བར་བསྲུང་དགོ་ཟེར་མི་འདི་ང་བཅས་ར་གི་ཏེ་སྲོག་འདི་ཏེ་ག་དེམ་ཅིག་གཅེས་དྲགས། རང་གི་ཏེ་གཅེས་ཤོས་ཀྱི་ནང་ལས་གཅེས་དྲགས་ཀྱི་ནང་ལས་ཏེ་སྲོག་འདི་ཨིན། སྲོག་འདི་ཏེ་ང་བཅས་ར་ཚེ་འདི་རྫོགས་སྲོག་འདི་རྫོགས་མནོ་སྟེ་ཏེ་དེ་ལུ་གནམ་མེད་ས་མེད་ཀྱི་ད་དཔེར་ན་ཏེ་ག་ཅི་ར་འབད་རུང་མེ་དང་ཆུ་དང་གཡང་ས་དང་དེ་ལས་ཕ་རོལ་པོའི་མི་མཐུན་པའི་གི་ཕྱོགས་ག་ཅི་ར་ཡོད་རུང་ད་ངེ་གི་སྲོག་ལུ་གནོད་པ་བཀལ་འོང་། ངེ་གི་ཚེ་ལུ་གནོད་པ་བཀལ་འོང་། ད་ང་ལུ་སྲོག་མེདཔ་བཏང་འོང་མནོ་གནམ་མེད་ས་མེད་ཀྱི་ང་བཅས་ར་ཆ་ཁྱབ་ག་དེམ་ཅིག་བསྲུང་དོ། ད་ཨ་ནི་བཟུམ་སྦེ་རང་གི་སེམས་འདི་ཨ་ནི་སྲོག་དང་འདྲ་བར་བསྲུང་དགོ་ཟེར་གསུངས་མས། སྲོག་དང་འདྲ་བ་ཟེར་ཏེ་གསུང་གི་ཏེ། ཨ་ནི་སྦེ་བསྲུང་དགོ་ཟེར་ཏེ། དེ་ལས་ཡུལ་ག་ཅི་དང་ག་ཅི་ལས་བསྲུང་དགོཔ་སྨོ་ཟེར་བ་ཅིན་ཟེར་མི་ད་གདུག་པ་དུག་དང་མཚོན་དང་དགྲ་བོ་དང་མེ་བཞིན་ཟེར་ཏེ། གདུག་པ་ཟེར་བ་ཅིན་ད་ང་བཅས་ར་སྦུལ་བཟུམ་ཅིག་ཨིན་པས། སྦུལ་བཟུམ་ཅིག་སྦུལ་ལས་བསྲུང་དོ། ཏེ་གནམ་མེད་ས་མེད་དཔེ་འབད་བ་ཅིན་གདུག་པའི་སྦྲུལ་འདི་གིས་རང་ལུ་གནམ་མེད་ས་མེད་གནོད་པ་བཀལ་འོང་། སོ་བཏབ་འོང་། དེ་གིས་སོ་བཏབ་པ་ཅིན་དུག་ཚུད་དེ་སྦེ་ཤི་འོང་མནོ་སྟེ་ངན་པའི་དུག་འདི་གིས་ཏེ་བསད་འོང་མནོ་སྟེ་གནམ་མེད་ས་མེད་ཀྱི་བུད་དེ་ལས་ཏེ་བྱོག་པའི་བུད་དེ་ལས་སྲུང་བའི་ཨིན། ད་ཨ་ནི་བཟུམ་སྦེ་ཏེ་འདོད་པའི་ཡུལ་འདི་ལས་ཨ་ནི་བཟུམ་སྦེ་སྲུང་དགོ་ཟེར་བའི་གི་དོན་དག་ཨིན་པས། ད་གང་ལས་གདུག་པ་དུག་དང་ཟེར་མི་འདི་གདུག་པ་ཟེར་བ་ཅིན་སྦུལ་བཟུམ་ཅིག་མས། དུག་ཟེར་རུང་ཏེ་ད་དེ་སྦེ་ར་ཨིན། དུག་ཡང་ཏེ་རང་གི་དུག་གིས་འབད་བ་ཅིན་ཨའུ་དུག་ཟ་བ་ཅིན་ཤི་འོང་། དུག་འདི་གིས་གནོད་འོང་མནོ་སྟེ་སྦེ་ཏེ་དུག་འདི་ལས་སྲུང་བར་བྱེད་པ་ཨིན། ད་ཨ་ནི་བཟུམ་སྦེ་ང་བཅས་ར་འདོད་པའི་ཡུལ་འདི་ལས་ཨ་ནི་སྦེ་སྲུང་དགོ་ཟེར་གསུངམ་མས། དུག་དང་ཟེར། མཚོན་དང་ཟེར་བ་ཅིན་མཚོན་ཆ་ཨིན་པས། མདའ་དང་མདུང་ལ་སོགས་པ་དེ་ལ་སོགས་པ་ད་རེས་ནངས་པ་འབད་བ་ཅིན་ཏེ་མཚོན་ཆ་ཀྲོབ་མདའ་དང་མེ་མདའ་དང་པེས་ཏོ་ལ་ལ་སོགས་པ་ཐམས་ཅད་ལས་ཏེ་ག་དེམ་ཅིག་སྲུང་དགོ། ཏེ་དེ་གིས་ཚུར་རེག་འོང་། དེ་གིས་ང་ལུ་གནོད་པ་བཀལ་འོང་། དེ་གིས་ང་ལུ་ཏེ་ཕོག་པ་ཅིན་ང་སྲོག་དང་བྲལ་འོང་མནོ། མཚོན་ཆ་ལས་སྲུང་བར་བྱེད་པ་ཨིན། ཨ་ནི་བཟུམ་སྦེ་ཏེ་ང་བཅས་ར་ཆ་ཁྱབ་ཀྱིས་འདོད་པའི་ཡུལ་འདི་ལས་ཨ་ནི་སྦེ་སྲུང་དགོ་ཟེར་གསུངམ་མས། ཏེ་དེ་བཟུམ་སྦེ་དགྲ་བོ་རང་གི་དགྲ་བོ། དགྲ་བོ་ཟེར་ཏེ་རང་ལུ་ཕ་རོལ་པོ་རང་ལུ་གནོད་པར་བྱེད་པའི་གི་དགྲ་བོ་ཨིན་པས། རང་ལུ་གནོད་པར་བྱེད་པའི་དགྲ་བོ་འདི་གིས་ང་ལུ་ཁོ་གིས་གནོད་པ་བཀལ་འོང་སྨ་རེ། ཁོ་གིས་ང་ཏེ་ལྟ་མ་ཏེ་སྐྱེ་ས་བཀལ་འོང་མནོ་སྟེ་ཏེ་དགྲ་བོ་འདི་ལས་ག་དེ་དྲག་དྲག་གཟབ་གཟབ་སྦེ་སྲུང་དགོ། དཔེ་ཨ་ནི་བཟུམ་སྦེ་འདོད་པའི་ཡུལ་ལས་ཨ་ནི་བཟུམ་སྦེ་སྲུང་དགོ་ཟེར་གསུངམ་མས། དགྲ་བོ་དང་ཟེར་ཏེ། དེ་ལས་གཅིག་འདི་ད་མེ་ལས་མེ་ཨིན་པས། ད་མེ་འདི་སྲེག་པར་བྱེད་པ་ཨིན་པས། ཏེ་སྲེག་པར་བྱེད་པའི་མེ་འདི་ལས་ཏེ་ག་ར་ཏེ་ང་བཅས་ར་ག་གིས་ཡང་ཏེ་མ་མཁྱེནམ་མིན་འདུག། མེ་འདི་གི་སྦོ་ལོགས་ཁར་འགྱོ་བ་ཅིན་འཚིག་འོང་བསད་འོང་མནོ་སྟེ་མེ་འདི་ལས་ཏེ་སྲུང་བར་བྱེད་པ་བཟུམ་སྦེ་ཨ་ནི་བཟུམ་སྦེ་འདོད་པའི་ཡོན་ཏན་གཟུགས་མཛེས་པ་ལུ་ཆགས་ནི། སྒྲ་སྙན་པ་ལུ་ཆགས་ནི། རོ་མངར་བ་ལུ་ཆགས་ནི། རེག་བྱ་འཇམ་པ་ལ་ཆགས་ནི། དྲི་ཞིམ་པ་ལུ་ཆགས་ནི། རོ་མངར་བ་ལ་རེག་བྱ་འཇམ་པ་ལུ་ཆགས་ནི། ཨ་ནི་འདོད་པའི་ཡོན་ཏན་ལྔ་འདི་དེ་ལུ་ཆགས་ཏེ་སྦེ་ཡར་སོང་པ་ཅིན་ཏེ་ང་བཅས་ར་ཆ་ཁྱབ་ཏེ་སྡུག་བསྔལ་སྐྱེ་འོང་ཟེར་ཏེ་གསུངམ་མས། ཏེ་ལུས་ལུ་ཆགས་པ། ཏེ་མིག་ཤེས་གཟུགས་ལ་ཆགས་པས་ཟེར་ཏེ་ཕྱེ་མ་མར་མེ་འཆི་ཟེར་གསུངས་ནི་ཡོད། ད་ཨ་ནི་སྦེ་ང་བཅས་ར་མིག་ཏོ་འདི་ཕར་གཟུགས་ལུ་ཆགས་པའི་སྒང་ལས་དཔེ་འབད་བ་ཅིན་ཐིབ་ལ་འདི་ཚུ་གི་རྐངམ་ནང་ལས་ཁོང་གིས་ད་ས་ཕི་མེ་ཏོག་བཟུམ་སྦེ་ཟ་ནི་བཟུམ་སྦེ་ཏེ་འཇིབ་ནི་བཟུམ་སྦེ་མཐོང་སྟེ་སྦེ་རྐངམ་ནང་ལུ་ཁོང་ད་ཟ་ནི་ཅིག་ཨིནམ་འདྲས་མནོ། མེ་འདི་མཐོང་མི་སྒང་ལས་ཏེ་ཨ་ཕི་ནང་ལུ་རྒྱུག། རྒྱུག་པའི་སྒང་ལས་རྐངམ་འདི་གིས་ཏེ་བསྲེག་བཏང་མི། ཏེ་ཁོ་གི་སྲོག་དང་འབྲེལ་བཟུམ་སྦེ་ཨ་ནི་མིག་ཤེས་གཟུགས་ལ་ཆགས་པས་ཕྱེ་མ་མར་མེ་འཆི་ཟེར་ཏེ། རྣ་བ་སྒྲ་ལ་ཉན་པས་རི་དྭགས་རྔོན་པས་བསད་ཟེར་གསུངས་ནི་ཡོད། ཏེ་རྣ་བ་འདི་རྣམ་ཅོ་འདི་དཔེར་ན་ང་བཅས་ར་ཆ་ཁྱབ་རི་དྭགས་འདི་ཚུ་པི་ཝང་དང་གླིང་བུ་སྒྲ་སྙན་ལ་སོགས་པ་རྣམས་ལུ་སྒྲ་ཉན་ཏེ་སྦེ་སྡོད་པས་ཟེར་མས། ཉན་ཏེ་ཨ་ནི་ཉན་ཏེ་སྡོད་པའི་སྒང་ལས་ཤ་རོགསཔ་འདི་ཚུ་གིས་མདའ་རྐྱབ་སྟེ་ཏེ་བསད་ད་པས་ཟེར་མས། ཨ་ནི་བཟུམ་སྦེ་ང་བཅས་ར་གིས་སྒྲ་ལུ་ཉན་པ་ཅིན་ཏེ་ཨ་ནི་བཟུམ་སྦེ་གི་སྐྱོན་འབྱུང་ཟེར་བའི་གི་དོན་དག་ཨིན་མས། ཏེ་ཨ་ནི་བཟུམ་སྦེ་གི་རྣ་བ་སྒྲ་ལ་ཉན་པས། དྲི་ཏེ་སྣ་ཤེས་ཨིན་ན་སྣ་ཤེས་ད་ཨ་ནི་བཟུམ་སྦེ་གི་འདོད་པའི་ཡོན་ཏན་ལྔ་ལུ་ཏེ་རིམ་པ་བཞིན་དུ་ཏེ་ད་སྣ་ཤེས་ག་ཅི་རོ་ལ་ནི་དྲི་ལ་ཆགས་པས་བུང་བ་མེ་ཏོག་འཐུམ་ཟེར་ཏེ་བུང་བ་མེ་ཏོག་འཐུམ་ཟེར་མི་འདི་ང་བཅས་ར་དཔེ་འབད་བ་ཅིན་ཏེ་རོ་ལུ་ད་དྲི་ལུ་ཆགས་ཏེ་སྦེ་ཕར་མེ་ཏོག་ནང་ལུ་བུང་བ་འདི་ཚུ་ཏེ་བསད་བཏང་མི་ཟེར་མི་ཨ་ནི་མེ་ཏོག་ཁ་བཙུམ་སྟེ་སྒང་ལས་འདི་ནང་ལུ་འཐུམ་འགྱོ་ཡི་ཟེར། ལྕེ་རོ་ལ་ཆགས་པས་ཉ་མོ་ལྕགས་ཀྱུས་ཟིན་ཟེར་ཏེ་གསུངས་ནི་ཡོད། ཨ་ནི་ལྕེ་འདི་ང་བཅས་ར་རོ་ལུ་ཆགས་ཏེ་སྦེ་ནཱ་ལས་མར་ཉ་རོགསཔ་འདི་ཚུ་གིས་འབུཔ་དང་འདི་ཚུ་ནཱ་ལས་མར་ལྟོ་བཏང་མི་འབདཝ་ད་དེ་ད་ཟ་ནི་ཅིག་ཟེར་ལྕེ་རོ་ལུ་ཆགས་པའི་སྒང་ལས་ཉ་མོ་འདི་ཚུ་ཏེ་ལྕགས་ཀྱུ་གིས་ཟིན་ཏེ་སྦེ་ཏེ་སྡུག་བསྔལ་སྐྱེས་པས་ཟེར། ལུས་རེག་བྱ་ལ་ཆགས་པས་གླང་ཆེན་འདམ་དུ་བྱིང་ཟེར་ཏེ། ལུས་རེག་བྱ་ལུ་ཆགས་པའི་སྒང་ལས་གླང་པོ་ཆེ་འདི་ཚུ་ཏེ་ལུས་མར་ཏེ་དགའ་ཏོག་ཏོ་སྡོད་ནི་སྦེ་སྒང་ལས་འདམ་ནང་ལུ་བྱིང་སྟེ་སྦེ་ཏེ་ཡར་ལོང་མ་ཐལ་བར། ཏེ་དཔེ་འབད་བ་ཅིན་འདོད་པའི་ཡོན་ཏན་འདི་གིས་སྐྱོན་ཨ་ནི་བཟུམ་སྦེ་སྐྱེས་པས་ཟེར་བའི་གི་དོན་དག་ཨིན་པས། ད་འདི་ཚུ་ ཨ་ནི་བཟུམ་ཅིག་ཨིན་ཟེར། ཏེ་ང་བཅས་ར་དེ་སྦེ་འབད་ནི་འདི་གིས་འདོད་པའི་ཡོན་ཏན་འདི་ཏེ་སྤང་དགོ་ཟེར། འདོད་པའི་ཡོན་ཏན་ལུ་ཆགས་དྲགས་པ་ཅིན་ང་བཅས་ར་ཆ་ཁྱབ་ལུ་ཏེ་ཨ་ནི་བཟུམ་སྦེ་གི་སྐྱོན་འབྱུང་ནི་ཨིན་ཟེར། ཏེ་ཨ་ནི་བཟུམ་སྦེ་གི་ཉེས་པ་ཡོད་ཟེར་གསུངས་མས། ད་འདོད་པའི་ཡོན་ཏན་འདི་ལུ་ད་ང་བཅས་ར་གིས་འདོད་པའི་ཡོན་ཏན་ལུ་བརྟེན་ཏེ་སྦེ་འདོད་པའི་ཡོན་ཏན་ལུ་ཡིད་མ་བྱུང་པ་ཅིན་སྐྱོན་ག་ཅི་ཡོད་ག་ཟེར་བ་ཅིན་ད་འདི་སྟོནམ་མས་ནཱ་ལས་མར། འདོད་པ་རྣམས་ནི་ཕུང་ཁྲོལ་སྐྱེད་པ་སྟེ། དགེ་བའི་དབང་པོ་སྐེམ་པའི་འབྲས་འདྲར་གསུངས། དེ་དག་སྤང་བྱ་དེ་ཡི་ལྕགས་སྒྲོག་གིས། འཁོར་བའི་བཙོན་རར་འཇིག་རྟེན་འདི་དག་བཅིངས། ཟེར་ཏེ་གསུངས་མས། ཨ་ནི་སྦེ་འབདཝ་ད་འདོད་པའི་ཡོན་ཏན་འདི་ཟེར་མི་ད་ཅི་ཞུ་དོ་བཟུམ་སྦེ་གཟུགས་ལུ་གཟུགས་མཛེས་པ་ལུ་ཆགས། སྒྲ་སྙན་པ་ལུ་ཆགས། དྲི་ཞིམ་པ་ལུ་ཆགས། རོ་མངར་བ་ལ་ཆགས། རེག་བྱ་འཇམ་པ་ལུ་ཆགས་ཏེ་འབད་དེ་འབད་བ་ཅིན་འདོད་པའི་ཡོན་ཏན་ལུ་དེ་ར་ཆགས་ཏེ་འབད་བ་ཅིན་འདོད་པའི་ཡོན་ཏན་འདི་ཕུང་ཁྲོལ་སྐྱེད་པ་སྟེ་ཟེར་མི་འདི་ཡོན་ཏན་འདི་གིས་འདོད་པའི་ཡོན་ཏན་ང་བཅས་ར་རྒྱུ་ནོར་ལོངས་སྤྱོད་ལ་སོགས་པ་རྣམས་ཀྱིས་ཏེ་ཕུང་ཁྲོལ་སྐྱེ་འོང་ཟེར་མི་མཐའ་མཇུག་ལྷོདཔ་ད་དེ་གིས་ཕུང་ཁྲོལ་ཏེ་ག་དེ་སྦེ་སྐྱེ་སྟེ་ང་བཅས་ར་ཆ་ཁྱབ་ཏེ་ད་ཅིག་འདོད་པའི་ཡོན་ཏན་རྒྱུ་ནོར་ལོངས་སྤྱོད་ཟེར་མི་འདི་མཐར་ཐུག་ལུ་ང་བཅས་ར་ཕུང་ཁྲོལ་སྐྱེ་བའི་གི་གཞི་ཨིན་ཟེར། ཨ་ནི་བཟུམ་སྦེ་ད་ཕུང་ཁྲོལ་སྐྱེད་པ་རང་ལུ་རྒྱུ་ནོར་ཅིག་ཡོད་པ་ཅིན་དང་པོ་ར་བསགས་པའི་གི་སྡུག་བསྔལ་ག་དེམ་ཅིག་སྐྱེ། བར་དུ་ལུ་ཏེ་སྲུང་བའི་གི་སྡུག་བསྔལ། ཐ་མ་ལུ་བརླག་འོང་མནོ་སྟེ་ཏེ་དེ་གི་སྡུག་བསྔལ་སྐྱེ་སྟེ་སྦེ་ཏེ་སྡུག་བསྔལ་གྱི་ཕུང་ཁྲོལ་དེ་ར་མ་ཚད་རོགས་ཀྱིས་ཏེ་ང་བཅས་ར་རྒྱུའི་སྒོ་ལས་ཏེ་ག་ར་འཐབ་རྩོད་རྩོད་གཞི་བཙུགས། ཏེ་གནམ་མེད་ས་མེད་ཀྱི་རྒྱུའི་སྒོ་ལས་མ་འགྲིག་པ་ཏེ་འཛམ་བུ་གླིང་ནང་ག་ར་ཏེ་མནོ་བསམ་བཏང་ད་པ་ཅིན་རྒྱུ་ནོར་གྱི་སྒོ་ལས་མ་འགྲིག་པ་ཨིན་པས། ཏེ་ཕུང་ཁྲོལ་སྐྱེད་པའི་གི་གཞི་ཨིན་ཟེར་མས་ཕུང་ཁྲོལ་གྱི། ཨ་ནི་འདོད་པའི་ཡོན་ཏན་འདི་དགེ་བའི་དབང་པོ་སྐེམ་པའི་འབྲས་འདྲར་གསུངས་ཟེར། རྒྱལ་ཟེར་མི་འདི་བདུད་བཞིའི་གཡུལ་ངོ་ལས་རྒྱལ་བའི་གི་རྒྱལ་བ། བདུད་བཞི་ཉོན་མོངས་བདུད་དང་འཆི་ལྟས་བདུད། ཕུང་པོའི་བདུད་དང་ལྷའི་བུའི་བདུད་ཟེར་ན་ནི་བདུད་བཞི་ལས་རྒྱལ་ཡར་སོང་མས། ཏེ་ཨ་ནི་མི་མཐུན་པའི་ཕྱོགས་བདུད་བཞི་ལས་རྒྱལ་ཏེ་སྦེ་བདུད་བཞིའི་གཡུལ་ངོ་ལས་རྒྱལ་བའི་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་དེ་དབང་པོ་ཟེར་མི་འདི་དགེ་བའི་དབང་པོ་ཟེར་མི་འདི་སངས་རྒྱས་ཀྱི་མཚན་ཨིན་པས་ད། སངས་རྒྱས་ཀྱིས་ག་ཅི་བཟུམ་ཅིག་གསུངས་ཡི་ཟེར་བ་ཅིན་སྐེམ་པའི་འབྲས་འདྲར་གསུངས་ཟེར་མི་འདི་སྐེམ་པའི་འབྲས་བུ་ཟེར་མི། སྐེམ་པའི་འབྲས་བུ་ཟེར་མི་འདི་དུག་ཤིང་སྐེམ་པའི་འབྲས་བུ་ཟེར་མི་འདི་མཐའི་རྒྱ་མཚོ་ལུ་ཡོད་པས་ཟེར། ཏེ་ང་བཅས་ར་གིས་མཐོང་མཐོངམ་འདི་མིན་འདུག་ད། ཏེ་དུག་ཤིང་སྐེམ་པའི་འབྲས་བུ་ཟེར་མི་འདི་ཟཝ་ད་གནམ་མེད་ས་མེད་མངར་ཏོང་ཏོ་ཨིན། གནམ་མེད་ས་མེད་ཞིམ་ལེགས་ཤོམ་ཡོད་ཟེར་མི་འདི། ཟ་ཚརཝ་ཅིག་ཤི་ཡི་ཟེར་མི་འདི། དཔེ་ཨ་ནི་བཟུམ་ཏེ་ང་བཅས་ར་ཆ་ཁྱབ་འདོད་པའི་ཡོན་ཏན་ཟེར་མི་འདི་ཨ་ནི་བཟུམ་ཅིག་ཨིན། དང་པོ་བསྟེན་པའི་སྐབས་སུ་བདེ་བ་བཟུམ་སྦེ་སྣང་ས་ཅི་རུང་མཐར་ཕུང་ཁྲོལ་སྐྱེད་པའི་གི་གཞི་ཨིན་ཟེར། དགེ་བའི་དབང་པོ་གི་དཔེ་སྐེམ་པའི་འབྲས་བུ་ལུ་བཞག་སྟེ་ཡོད། དེའང་ད་དང་པོ་ཟ་བའི་སྐབས་སུ་ཏེ་མངར་ཏོག་ཏོ་ཡོད་ཤེས་ཅི་རུང་ཐ་མ་རང་ལུ་ཏེ་འཆི་བ་ལས་འཆི་བའི་སྲོག་དང་འཆི་བ་ལུ་ཐུག་པས་ཟེར་མི་སྲོག་དང་བྲལ་ཡི་ཟེར་མི་འདི། འདོད་པའི་ཡུལ་ལ་སྤྱད་པ་ནི། དང་པོ་བདེ་བ་ལྟར་སྣང་ཡང་། སྐེམ་པའི་འབྲས་བུ་ཟད་པ་བཞིན། ཐ་མ་ཕུང་ཁྲོལ་ཆེན་པོར་འགྱུར་ཟེར་གསུངས་དོ་བཟུམ་སྦེ་ཏེ། དང་པོ་བདེ་བ་བཟུམ་སྦེ་འདོད་པའི་ཡུལ་ལུ་སྤྱད་པའི་སྒང་ལས་དང་པོ་བདེ་བ་བཟུམ་སྦེ་མཐོང་པས་ཟེར་མས། ཏེ་བདེ་བ་ལྟར་སྣང་ས་ཅི་རུང་མཐར་དོན་སྐེམ་པའི་འབྲས་བུ་ཟ་དོ་བཟུམ་སྦེ་ཐ་མ་ཕུང་ཁྲོལ་སྐྱེད་པའི་གི་གཞི་ཨིན་ཟེར་མས། ང་བཅས་ར་ཆ་ཁྱབ་གནས་སྐབས་ཅིག་གི་མནོ་བསམ་བཏང་ས་ཅི་རུང་ཕམ་སྤུན་ཆ་འདི་ཚུ་མ་འགྲིག། ཏེ་ཕ་དང་བུ་ཡང་མ་འགྲིག། ཏེ་ཁྱིམ་ཚང་དང་རེ་འདི་ཚུ་མ་འགྲིག། འབད་མི་ཚུ་ག་ར་རྒྱུ་ནོར་ལོངས་སྤྱོད་ས་གཞི་ཁང་ཁྱིམ་འདི་ཚུ་ལས་བརྟེན་ཏེ་ཏེ་རྒྱུ་ནོར་ལོངས་སྤྱོད་འདོད་པའི་ཡོན་ཏན་ལུ་བརྟེན་ཏེ་ཨིན་པས་ཟེར་ཞུ་ནི། དེ་ལས་ད་ཨ་ནི་གི་འདོད་པའི་ཡོན་ཏན་འདི་མ་སྤངས་པ་ཅིན་ཏེ་ང་བཅས་ར་གི་ལུ་ཏེ་ད་འབྲས་བུ་ག་ཅི་འབྱུང་ནི་ཟེར་བ་ཅིན་དེ་དག་སྤང་བགྱི་ཟེར་གསུངས་མས་པ། སྐེམ་པའི་འབྲས་བུ་དང་འདྲ་བ་ཨིན། དེ་དག་སྤང་དགོ་ཟེར། ཏེ་མ་སྤངམ་འདྲཝ་ཅིག་འབད་བ་ཅིན་དེའི་ལྕགས་སྒྲོག་གིས་ཟེར་མི་འདི། འདོད་པའི་ཡོན་ཏན་གྱི་ལྕགས་སྒྲོག། འདོད་པའི་ཡོན་ཏན་གྱི་འདོད་པའི་ཡོན་ཏན་འདི་ལྕགས་ཐག་བཟུམ་ཅིག་ཨིན་པས། ཏེ་ང་བཅས་ར་ལྕགས་ཐག་གིས་ཏེ་བསྡམས་བཞག་པ་ཅིན་ཏེ་ག་ཏེ་འགྱོ་མི་ཚུགས། དཔེ་ཨ་ནི་བཟུམ་སྦེ་འདོད་པའི་ཡོན་ཏན་གྱིས་བཅིངས་པ་ཅིན་འཁོར་བ་ནང་ལས་ནམ་ཡང་གྲོལ་མི་ཚུགས་ཟེར། འདོད་པའི་ཡོན་ཏན་གྱི་ལྕགས་སྒྲོག་འདི་གིས་འཁོར་བའི་བཙོན་ཁང་ནང་ལུ་ཟེར་མི་འཁོར་བའི་བཙོན་རར་ཟེར་མི་འདི། འཁོར་བའི་བཙོན་ཁང་ནང་ལུ་འཇིག་རྟེན་འདི་དག་བཅིངས་ཟེར་གསུངས་མས། འཁོར་བའི་བཙོན་ཁང་ནང་ལུ་འཇིག་རྟེན་འགྲོ་བ་སེམས་ཅན་ཐམས་ཅད་དབང་མེད་དུ་ཏེ་འདོད་པའི་ཡོན་ཏན་འདི་གིས་བཅིངས་ཏེ་སྦེ་བཞག་པས་ཟེར། དེ་སྦེ་འབད་ནི་འདི་གིས་ང་བཅས་ར་འདོད་པའི་ཡོན་ཏན་འདི་སྤང་དགོ་ཟེར་ཏེ་གསུངས་མས། ད་ནཱ་ལས་མར་དབང་པོ་བསྡམ་ཐུབ་པ་ཅིན་དེ་ལས་ད་ཨ་ནི་ལུ་ཏེ་དཔའ་བོ་རྒྱལ་བ་གཉིས་ཟེར། ཏེ་དེ་ལུ་ད་དཔའ་བོ་གཉིས་ཟེར་དེ་སྦེ་ཡོན་ཏན་དེ་ལས་རྒྱལ་བ་ཅན་ཟེར་གསུངས་ནི་མས། ད་གང་དག་དབང་པོ་འགྲོ་ཡུལ་རྣམས་ལ་ནི། རྟག་ཏུ་མི་བརྟན་གཡོ་དང་གང་དག་གཅིག། གཡུལ་ངོ་དགྲ་སོགས་ལས་རྒྱལ་དེ་དག་ལས། མཁས་རྣམས་དང་པོ་དཔའ་རབ་ལགས་པར་འཚལ་ཟེར། ད་ང་བཅས་ར་དབང་པོ་དྲུག་ཟེར་བ་ཅིན་མིག་གི་དབང་པོ། མིག་གི་དབང་པོ། དབང་པོ་དྲུག་འདི་གི་ཡུལ་འདི་ལུ་ནི་ད་ཆགས་ནི་མི་འོང་ཟེར་ཏེ་གསུངས་ནི་མས། ཡུལ་འདི་ལུ་ཆགས་ཏེ་སྦེ་ཆགས་པ་ལས་རྒྱལ་བ་ཅིན་ཏེ་དཔའ་བོ་ཨིན་ཟེར། ད་ཨ་ནི་འབད་ནི་འདི་གིས་བསྔགས་པར་འོས་པ་དཔའ་བོ་ཨིན་པ་ག་དེ་སྦེ་ཨིནམ་ཟེར་བ་ཅིན་དཔེར་ན་ད་མིག་ལ་སོགས་པ་ནང་ལས་ཏེ་མིག་གི་དབང་པོ་གི་གཟུགས་ལུ་གཟུགས་ཀྱི་ཡོན་ཏན་འདི་ལུ་མ་ཆགས། དེ་ལས་རྣ་བའི་ཡོན་ཏན་རྣ་བའི་དབང་པོ་འདི་གིས་སྒྲ་ཡི་ཡུལ་ལུ་མ་ཆགས། སྣའི་དབང་པོ་འདི་གིས་དྲིའི་ཡུལ་དྲི་ལུ་མ་ཆགས། ལྕེའི་དབང་པོ་འདི་གིས་རོ་ལུ་མ་ཆགས། ཏེ་ལུས་ཀྱི་དབང་པོ་འདི་གིས་རེག་བྱ་ལུ་མ་ཆགས་པ། འདོད་པའི་ཡོན་ཏན་ལུ་མ་ཆགས་པ་ཟེར་མས། གང་དག་དབང་པོ་དྲུག་རྣམས་ལ། དབང་པོ་དྲུག་ཡུལ་རྣམས་ལ་རྟག་ཏུ་མི་བརྟན་ཟེར་མས། ད་ལྟ་བུ་ན་བུ་སྙིང་པོ་མེད་པ་ཨིན་པར་ཧ་གོ། འདོད་པའི་ཡོན་ཏན་འདི་ལུ་སྙིང་པོ་མེད་པ་ཨིན་པར་ཧ་གོ་སྟེ་སྦེ་རྟག་ཏུ་མི་བརྟན་པ། རྟག་ཏུ་མི་བརྟན་པ། དེ་ལས་གཉེན་པོའི་གི་སྒོ་ལས་བཏུལ་དགོ་ཟེར་མི་འདི་ཏེ་རྟག་ཏུ་མི་བརྟན་པ། ཏེ་དེ་ཚུ་ཏེ་དེ་ལུ་མི་བརྟན་པ་གཡོ་བ་ཆགས་པ་སྤངས་ཏེ་སྙིང་པོ་མེད་པ་ཧ་གོ་ཚུགས་པ་ཅིན་དེ་དག་ལས་ཏེ་གཅིག་གང་དག་ཅིག་གཡུལ་ངོར་དགྲ་སོགས་ལས་རྒྱལ་དེ་དག་ལས་ཟེར་མི་འདི་ཨ་ནི་དོན་དུ་དབང་པོ་ཡུལ་དབང་པོ་ལྔ་པོ་འདི་གིས་ཏེ་ཟེར་རུང་འདྲ། ཏེ་ཨ་ནི་ཡུལ་དྲུག་ལུ་མ་ཆགས་པ་སྦེ་འདོད་པའི་ཡོན་ཏན་ལུ་མ་ཆགས་པ་ཅིག་མ་ཆགས་པ་དང་གཅིག་ཟེར་མི་གང་དག་ཅིག། དེ་ལས་གཅིག་འདི་ག་ཅི་ཡོད་ཟེར་བ་ཅིན་གཡུལ་ངོར་དགྲ་སོགས་ལས་རྒྱལ་དེ་དག་ལས་ཟེར་བའི་དམག་རྐྱབ་སྟེ་སྦེ་ཕ་རོལ་པོའི་དགྲ་བོ་གི་གཡུལ་ལས་རྒྱལ་མི་འདི་ཡང་གཉིས། ཨ་ནི་གཉིས་འདི་ཟེར་མི་མཁས་རྣམས་དང་པོ་དཔའ་རབ་ལགས་པར་འཚལ་ཟེར། དགྲ་བོའི་གཡུལ་ལུ་རྒྱལ་ཏེ་སྦེ་དམག་རྐྱབ་སྟེ་ད་རྒྱལ་མི་ཅིག་དང་འདོད་པའི་ཡོན་ཏན་ལུ་དབང་པོ་དྲུག་གི་འདོད་པའི་ཡོན་ཏན་ལུ་མ་ཆགས་པ་སྦེ་རྒྱལ་མི་ཅིག་གཉིས་འབདཝ་ད་དེ་ག་མཁས་པ་འདི་ཚུ་གིས་ག་བསྔགས་སྨོ། ག་དཔའ་བོ་ཨིན་སྨོ་ཟེར་བ་ཅིན་དང་པོ་འདི་དཔའ་བོ་ཨིན་ཟེར་མས། དང་པོ་འདི་འདོད་པའི་ཡོན་ཏན་འདི་ལུ་མ་ཆགས་པ་སྦེ་འདོད་པའི་ཡོན་ཏན་གྱི་གཡུལ་ལས་རྒྱལ་ཏེ་སྦེ་འདི་ལས་རྒྱལ་མི་འདི་ལུ་ཏེ་ཨ་ནི་ལུ་ཏེ་དཔའ་བོ་ཨིན། མཁས་པ་འདི་ཚུ་གིས་དང་པོ་ཨ་ནི་བསྔགས་པས་ཟེར་གསུངས་མས། ད་དབང་པོ་ད་གཡུལ་ལས་རྒྱལ་བ་འདི་ང་བཅས་ར་དམག་ལས་རྒྱལ་བ་འདི་དུད་འགྲོ་སེམས་ཅན་ལུ་ཡང་ཡོད་ཟེར་མས་ཏེ། དཔེར་ན་གླང་པོ་ཆེ་གི་དམག་ལ་སོགས་པ་གླང་པོ་ཆེ་གིས་ཡང་གཡུལ་ལས་རྒྱལ་བའི་ལོ་རྒྱུས་ཡོད། ཏེ་གཡུལ་དམག་ལས་རྒྱལ་བ་འདི་དུད་འགྲོ་ལུ་ཡང་ཡོད་ཟེར་མས་ཏེ། འདོད་པའི་ཡོན་ཏན་འདི་ལུ་ནི་མ་ཆགས་པ་སྦེ་དབང་པོའི་གཡུལ་ལས་རྒྱལ་བ་དབང་པོའི་གི་ཡུལ་ལས་རྒྱལ་བ་འདི་ལྷའི་དབང་པོ་གིས་ཡང་བསྐྱོན་པ་ཨིན། ཏེ་དེ་སྦེ་འབད་ནི་འདི་གིས་ང་བཅས་ར་ཏེ་དམག་ལས་རྒྱལ་མི་བ་འདི་ཡང་ཏེ་འདོད་པའི་ཡོན་ཏན་ལུ་མ་ཆགས་པ་འདོད་པའི་ཡོན་ཏན་ལུ་ལས་ཏེ་ཡུལ་ལུ་མ་ཆགས་པ་རྒྱལ་མི་འདི་ཏེ་ད་དཔའ་བོ་ཨིན། སྐྱེས་བུ་ཏེ་གནམ་མེད་ས་མེད་ཀྱི་ཏེ་སྐྱེས་བུ་ཡ་རབས་ཨིན་ཟེར་གསུངས་ནི་མས། ད་སྐྱེས་བུ་དཔའ་བོ་ཨིན་ཟེར་ཏེ་གསུངས་མས། ད་ང་བཅས་ར་བུད་མེད་ལུ་ཆགས་པ་སྤང་ནི་གི་ཨིན་མས། ཏེ་ད་ལྟོ་བུད་མེད་ལུ་བུད་མེད་ཟེར་བ་ད་ཏེ་བུམོ་ཨིན་པས། ཏེ་བུམོ་ལུ་ཆགས་པ་སྤང་དགོ་ཟེར་ཏེ། ཏེ་སྐྱེས་པ་ལུ་ཆགས་པ་སྤང་དགོ་མི་དགོ་པས་ན་ཟེར་བ་ཅིན་ཏེ་དེ་ཏེ་ད་ལྟོ་ནཱ་རྒྱལཔོ་ལུ་གསུངས་གསུངསམ་འབད་ནི་གིས་ཏེ་བུད་མེད་རྒྱལཔོ་འབད་ནི་འདི་གིས་རྒྱལཔོ་འདི་ཏེ་ཕོ་རྒྱས་སྦེ་སྐྱེས་པ་འབད་ནི་འདི་གིས་ད་ཏེ་ད་བུད་མེད་ལུ་ཆགས་པ་སྤང་དགོ་པས་གསུངས་ནུག་པ། དེ་བཟུམ་སྦེ་ང་བཅས་ར་ཏེ་ག་ཅི་འབད་རུང་ཏེ་ཆགས་པ་སྤང་དགོ་པའི་གི་ཡུལ་སྐྱེས་པ་བུད་མེད་ག་ཅི་ར་འབད་རུང་ཏེ་སྤང་བའི་གི་ཨིན་པས། ད་ཨ་ནི་ནང་ལུ་ཡང་ད་ག་དེ་སྦེ་གསུངས་འདུག་ཟེར་བ་ཅིན། བུད་མེད་གཞོན་ནུའི་ལུས་ནི་ལོགས་ཤིན་ཏུ། དྲི་ང་བ་དང་མགོ་སྒུར་འདོད་པ་དང་། མི་གཙང་ཀུན་ནས་འདྲ་བར་གང་དགའ་བ་དང་། པགས་པས་གཡོགས་པའི་རྒྱན་ཡང་ལོགས་ཤིན་གཟིགས་ཟེར་ཏེ་གསུངས་མས། ད་ང་བཅས་ར་གི་སེམས་ཀྱི་ད་ཉོན་མོངས་པ་ཤུགས་དྲགས་ཏེ་འདོད་ཆགས་དྲགས་ཏེ་སྦེ་འབད། བུམོ་ཟེར་མི་འདི་ནམ་ར་འབད་རུང་འཇའ་རིསམོ་ཅིག་ཨིན་ཟེར་ལེགས་ཤོམ་ཅིག་ཨིན་ཟེར་དེ་སྦེ་མནོ་བསམ་བཏང་པས་ཟེར་མི་འདི། ཏེ་དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་བུད་མེད་ཀྱི་གཞོན་ནུའི་གི་ལུས་འདི་ལོགས་ཤིག་ཏུ་སྦེ་གཟིགས་ཟེར་མས། ལོགས་ཤིག་ཟེར་མ་ཟེར་བ་ཅིན་བུམོ་ཚུ་གི་ད་ལུས་འདི་ཕར་བརྟག་ཞིང་ནན་ཏན་སྦེ་དཔྱད་དེ་སྦེ་བལྟ་དགོ་ཟེར། ད་ང་བཅས་ར་བརྟག་ཞིང་ག་ནི་ཡང་མ་དཔྱད་པ་ཅིན་འདི་བུམོ་ཟེར་མི་འདི་འཇའ་རིསམོ་ཨིན། བུམོ་ཟེར་མི་འདི་ལེགས་ཤོམ་ཨིན་ཟེར་ཏེ་དེ་སྦེ་མནོ་བསམ་བཏང་སྦེ་ཕར་ལོགས་ཤིག་ཏུ་སྦེ་བརྟག་ཞིང་ནན་ཏན་སྦེ་དཔྱད་དེ་སྦེ་འཇའ་རིསམོ་འདི་འདི་ཨིན་མས་མེན་མས་ཕར་བརྟག་ཞིང་དཔྱད་བལྟ་བ་ཅིན་ཏེ་ག་དེམ་ཅིག་སྨོ་ཟེར་བ་ཅིན་དྲི་ང་བ་ཟེར་མི་འདི། ཏེ་ནང་ན་གི་ད་ང་བཅས་ར་གི་ཏེ་བུད་མེད་ཀྱི་ལུས་འདི་དྲི་ང་བ་ཨིན། དྲི་ང་བ་ཟེར་མི་འདི་དྲིམ་གནམ་མེད་ས་མེད་ཀྱི་སྡུག་དྲགས་ཨིན་ཟེར་མི། དེ་སྦེ་འབད་ནི་འདི་གིས་ཆོས་ཆགས་པ་སྤང་དགོ་ཟེར་མི། སྒོ་དགུ་དོད་པ་དང་ཟེར་མི་འདི་སྒོ་དགུ་ཡོད་ཟེར་མི་འདི་སྒོ་དགུ། ཏེ་ལྷ་པ་གཉིས། མིག་ཏོ་གཉིས། ཏེ་ད་རྣམ་ཅོ་གི་ཧོ་ཀ་གཉིས། ཁ་ཡི་གི་ཧོ་ཀ་མར་འོག་ལས་ཆབ་གསང་བརྒྱུད་དེ་ཐོན་ས་གི་ཧོ་ཀ་གཉིས་འབདཝ་ད་ཏེ་སྒོ་དགུ་ཨིན་ཟེར་མི་འདི། ཨ་ནི་དྲི་ང་བ་དང་མི་གཙང་བ་འཛག་པའི་གི་སྒོ་དགུ་ཨིན་ཟེར་མི། ད་ང་བཅས་ར་རྣམ་ཅོ་ནང་ལས་མི་གཙང་བ་རྣམ་ཅོ་ནང་ལས་ཐོན་མི་འདི་ཨ་ནི་ལེགས་ཤོམ་ཨིན་ཟེར་ཟ་ནི་མེད། ཏེ་མིག་ཏོ་ནང་ལས་མིག་ཆུ་ལ་སོགས་པ་ཐོན་མི་གང་ལས་ཏེ་འདི་ཟ་ནི་མེད། ཏེ་དེ་བཟུམ་སྦེ་ལྷ་པ་ནང་ལས་ཁ་ནང་ལས་ཐོན་མི་ག་ར་ཁམས་ལོག་སུ་སྦེ་བརྩི། ད་ཨ་ནི་འབདཝ་ད་སྒོ་དགུ་ག་ཏེ་ལས་ཐོན་རུང་ཐོན་ཏེ་ཐམས་ཅད་ག་ར་ཁམས་ལོག་སུ་སྦེ་བརྩི་ཟེར་མི་འདི། ཨ་ནི་སྒོ་དགུ་དོད་དེ་ཡོད་ཟེར་མི་འདི། སྒོ་དགུ་དོད་པ་དང་མི་གཙང་ཟེར་མི་མི་གཙང་བའི་རྫས་ངན་36གི་རང་བཞིན་ཨིན། ཏེ་ཁ་ཙ་ཡང་ཞུ་ཡི། མི་གཙང་བའི་གི་རྫས་མེན། རྣག་དང་ཁྲག་དང་བཤང་གཅི་དང་ཆུ་སེར་དང་རྒྱུན་པ་དང་ལ་སོགས་པའི་གི་ཡང་མི་གཙང་བའི་རྫས་ངན་32ཟེར་རུང་36ཟེར་རུང་དེ་འདྲ་ད་ཨ་ནེམ་ཅིག་ཡོད་ཟེར་མི། མི་གཙང་བ་གི་སྣོད་ཟེར་མི། མི་གཙང་བ་བཀང་བའི་གི་སྣོད། མི་གཙང་བའི་བཀང་བའི་གི་ཧོད་ཨིན་ཟེར་མི་དེ་བུད་མེད་ཀྱི་གཟུགས་དེ་ཨ་ནེམ་ཅིག་ཨིན་ཟེར་མི། ཏེ་དེ་བཟུམ་སྦེ་དགང་དཀའ་བ་ཟེར་མི་དེ་དགང་དཀའ་བ་ཟེར་བ་ཅིན་ཏེ་བུད་མེད་ཀྱི་བུད་མེད་འདི་ལུ་ག་དེམ་ཅིག་བྱིན་ད་རུང་དེ་ཏེ་ང་བཅས་ར་ཏེ་དགང་ནི་མེད་ཟེར་མི་དེ་ཟས་བྱིན་རུང་བྱིན། གོ་ལ་བྱིན་རུང་བྱིན། ཏེ་རྒྱུ་ནོར་ལོངས་སྤྱོད་ག་དེམ་ཅིག་བྱིན་རུང་ཏེ་དགང་དཀའ་བ་ཨིན་ཟེར་མི་དེ་གནམ་མེད་ས་མེད་ཀྱི་ལཱ་ཁག་ཡོད་ཟེར་ཏེ་གསུངས་མས། དགང་དཀའ་བ་དང་། པགས་པས་གཡོགས་པའི་རྒྱན་ཡང་ལོགས་ཤིང་གཟིགས་ཟེར་མི་དེ། ད་ད་ལྟོ་ང་བཅས་ར་གི་ཕྱི་ཁ་གི་འབདཝ་ད་པགས་ཀོ་གིས་གཡོགས་ཏེ་སྦེ་མི་གཙང་བའི་གི་ནང་ན་མི་གཙང་བའི་གི་དེ་རང་བཞིན་ནང་ན་མི་གཙང་བའི་གི་རྫས་ཡོད་པ་ལུ་ཕྱི་ཁ་ལུ་པགས་ཀོ་གིས་སྤུབས་སྦེ་བཞག་སྟེ་ཡོད་ཟེར་མི་དེ། རང་བཞིན་གྱིས་ཕར་ཆགས་པའི་གནས་ཡིད་དུ་འོང་བའི་གི་གནས་ཏེ་མནོ་བསམ་བཏང་བལྟ་བ་ཅིན་ཕར་ནང་ན་ག་ཅི་ར་ཅིག་རུང་ཨ་ནི་ལེགས་ཤོམ་ཨིན་ཟེར་མི་ཅིག་མ་པ་ལས་མེད་ཟེར། ཏེ་ཕྱི་པགས་ཀོ་འདི་བལྟ་བ་ཅིན་དེ་ཡང་ཁམས་ལོག་སོ། ནང་ན་ལྷ་པ་འདི་བལྟ་བ་ཅིན་དེ་ཡང་ཁམས་ལོག་སོ། རུ་ཏོ་འདི་ཟ་བཏུབ་ག་ཟེར་དེ་ཡང་ཟ་མི་བཏུབ། ནང་ན་རྒྱུ་ནང་ཁྲོལ་རེ་རེ་བཞིན་དུ་གི་ཅིག་བཏང་བལྟ་བ་ཅིན་ཕུད་རྡོག་གཅིག་ར་དགོཔ་གཙང་ཏོག་ཏོ་ཟེར་མི་འདི་ཕུད་རྡོག་གཅིག་ར་མེད་ཟེར་གསུངས་མས། ཏེ་དེ་སྦེ་འབད་ནི་དེ་གིས་པགས་པས་གཡོགས་པའི་རྒྱན་ཡང་ལོགས་ཤིང་གཟིགས་ཟེར་མི་རྒྱན་ཆ་འདི་ཚུ་དེ་འབད་བ་ཅིན་རྒྱན་ཆ་བཏགས་ཡོད་ནི་དེ་གིས་དགའ་ཏོག་ཏོ་འདུག་ཟེར་བ་ཅིན་རྒྱན་ཆ་འདི་དང་བུད་མེད་ཀྱི་གཟུགས་འདི་སོ་སོ་ཨིན་ཟེར་མི་དེ་ཏེ། བུད་མེད་ཀྱི་གཟུགས་འདི་དང་རྒྱན་ཆ་གཉིས་པོ་ནི་སོ་སོ་ཨིན་ཟེར་མི། ལོགས་ཤིག་ཏུ་སྦེ་ཕར་ཁ་ཕྱེ་སྟེ་སྦེ་བལྟ་ད་ཟེར་མི། ཏེ་དེ་སྦེ་འབད་ནི་དེ་གིས་ཏེ་ང་བཅས་ར་བུད་མེད་ཀྱི་གཟུགས་ལུ་ཆགས་པ་སྤང་ཟེར་བའི་གི་དོན་དག་ཨིན་པས། བུད་མེད་ཀྱི་གཟུགས་འདི་ལུ་སྨད་པ་རྐྱབ་མེན་མས། བུད་མེད་ཀྱི་གཟུགས་ཨིན་རུང་འདྲ་ཨིན། སྐྱེས་པ་གི་གཟུགས་ཨིན་རུང་འདྲ་ཨིན། མ་པ་མི་གི་སེམས་ཅན་གྱི་རང་བཞིན་གྱི་གཟུགས་ཟེར་མི་འདི་གནམ་མེད་ས་མེད་ཀྱི་ཏེ་ཕར་ང་བཅས་ར་གི་སྙིང་པོ་ཡོད་པའི་གི་གཟུགས་ཅིག་སྙིང་པོ་ཡོད་པའི་གི་ལུས་ཅིག་མེན་ཟེར། ང་བཅས་ར་ཆ་ཁྱབ་བུད་མེད་འདི་ཚུ་གིས་སྐྱེས་པ་ལུ་ཆགས། སྐྱེས་པ་འདི་ཚུ་གིས་བུད་མེད་ལུ་ཆགས་སྡོད་པ་ཙམ་ཅིག་མ་གཏོགས་ཁོ་ར་གི་ནང་ཤེད་ཕར་བརྟག་ཞིང་དཔྱད་བལྟ་བ་ཅིན་དེ་མི་གཙང་བའི་གི་རྫས་ངན་36གིས་གང་བའི་གི་བུམ་པ་བཟུམ་ཅིག་ཨིན་ཟེར། ཏེ་དེ་སྣོད་བཟུམ་ཅིག་ཨིན་ཟེར་གསུངས་མས། མི་གཙང་གང་བའི་བུམ་པ་ནི། ཕྱི་རོལ་སྐྲ་ཡང་སྨད་བྱ་ཡིན། དྲི་དང་ཕྲེང་བ་རྒྱན་དང་གོས། གཙང་དང་མི་གཙང་བྱེད་པ་གང་། ཟེར་ཏེ། གསུངས་དོ་བཟུམ་སྦེ་ཏེ་ཨིན་ཟེར། མི་གཙང་བའི་གིས་གང་བའི་གི་སྣོད་འདི་ཏེ་ནང་ན་དཔེ་འབད་བ་ཅིན་ཆབ་གསང་རྒྱུད་སྡེ་ལ་སོགས་པ་བླུགས་ཏེ་སྦེ་བཞག་པ་ཅིན་ཕྱི་གསེར་གྱིས་བཀང་གསེར་གྱི་གི་སྣོད་འབད་རུང་ཏེ་དེ་སྨད་བྱ་ཨིན་ཟེར་མས་ཏེ། ཨ་ནི་དྲི་ཡོད་རུང་དྲིམ་ཞིམ་ཏོང་ཏོ་ཡོད་རུང་བཟོ་བཟོཝ་ཨིན། ཕྲེང་བ་འདི་རྒྱན་ཆ་ལ་སོགས་པ་གོ་ཆ་གོ་ལ་ལ་སོགས་པ་ག་དེམ་ཅིག་གཙང་བ་ཨིན་རུང་ཏེ་མི་གཙང་བ་བྱེདཔ་ཨིན་ཟེར་མས་ཏེ། ཧེ་མ་དཔེར་ན་རང་གི་རོགས་གོ་ལ་ལེགས་ཤོམ་ཚོང་ཁང་ནང་ལས་གསརཔ་སྦེ་འབད་བའི་སྒང་ལས་དེ་གྱོན་མི་གི་གཟུགས་ལུ་གྱོན་མི་སྒང་ལས་ཁ་ཡི་མི་གི་གཟུགས་གྱོན་གྱོནམ་ཨིན་པས། ཨ་ནི་ཁམས་ལོག་ས་ཨིན་ཟེར་རང་གི་གཟུགས་ལུ་རེག་པ་ཙམ་གྱིས་ཡང་ཁམས་ལོག་ས་ཚུ་སྦེ་བརྩི། ཏེ་དཔེར་ན་ཏེ་ང་བཅས་ར་རྒྱན་ཆ་བཟུམ་ཅིག་འབད་རུང་འདྲ། དེ་བཟུམ་སྦེ་དྲི་ག་ཅི་ར་འབད་རུང་ཏེ་རང་གི་མི་གི་གཟུགས་ལུ་རེག་པའི་སྒང་ལས་ཏེ་གནམ་མེད་ས་མེད་ཁམས་ལོག་ས་ཚུ་སྦེ་བརྩི་ཟེར་མས་ཏེ། ཨ་ནི་སྦེ་འབད་ནི་དེ་གིས་ང་བཅས་ར་ཆ་ཁྱབ་ཏེ་བུད་མེད་ཀྱི་གཟུགས་འདི་ལུ་ཡང་ཆགས་པ་སྤང་དགོ་ཟེར་ཏེ་གསུངས་མས། ད་ཨ་ནི་ཆགས་པ་སྤང་བའི་གི་གཉེན་པོ་ཨ་ནི་བཟུམ་སྦེ་མནོ་བསམ་བཏང་ད་པ་ཅིན་ནི་ང་བཅས་ར་ཆ་ཁྱབ་ཏེ་ཆགས་པ་སྤང་ཚུགས་ནི་མས་ཏེ། ཨ་ནི་བཟུམ་སྦེ་འབད་བ་ཅིན་ཏེ་ཨ་ནི་མནོ་བསམ་བཏང་ཡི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 ་ར་འབད་བའི་སྒང་ལས་ཏེ་ཆགས་པ་འདི་རང་བཞིན་གྱིས་ཏེ་ཡལ་ནི་མས་པ། ཨ་ནི་སྦེ་འབད་ནི་གི་དེ་གི་གཉེན་པོ་སྦེ་གསུངས་མས་ཟེར་ཞུ་ནི། ད་ད་ནཱ་ལས་མར་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ར་འདོད་པའི་ཡོན་ཏན་ག་ཅི་ར་འབད་རུང་ད་བུད་མེད་ལུ་ཨིན་རུང་ཨིན། ད་འདོད་པའི་ཡོན་ཏན་གཞན་དང་གཞན་ལུ་འབད་རུང་འདྲ། ཏེ་ང་བཅས་ར་ཏེ་ཚར་གཅིག་བསྟེན་འབད་ཞིན་ན་དེ་ལས་ཏེ་ཆགས་པ་ངོམས་ནི་ཡོད་པ་འདི་སྤང་དེ་ལས་སྤང་ནི་མས་ཟེར་བ་ཅིན་དེ་སྦེ་མི་བཏུབ་ཟེར་གསུངས་མས། ད་ཨ་ནི་སྦེ་མི་བཏུབ། ཇི་ལྟར་མཛེ་ནད་སྲིན་བུས་ཉེན་པ་ནི། བདེ་བའི་དོན་དུ་མེ་ལ་ཀུན་བསྟེན་ཀྱང་། ཞི་བར་མི་འགྱུར་དེ་དང་འདྲ་བ་ནི། འདོད་པ་རྣམས་ལ་ཆགས་པ་མཁྱེན་པར་མཛོད་ཟེར། ད་ཨ་ནི་སྦེ་གསུངས་མས། དཔེ་ག་དེ་སྦེ་སྨོ་ཟེར་བ་ཅིན་མཛེ་ཅན་ཟེར་བ་ཅིན་མཛེ་ཅན་ཟེར་བ་ཅིན་ང་བཅས་ར་དཔེར་ན་མཛེ་ནད་ཅན་མཛེ་ནད་ཅན་ཀླུ་ནད་ཡོད་མི་གི་མཛེ་ནད་ཡོད་མི་གི་མི་འདི་ཟེར་མས། ཨ་ནི་སྲིན་བུ་འདི་གིས་ཨ་ནི་མཛེ་ནད་འདི་ན་མི་འདི་ནང་ན་གི་འབུཔ་ཡོད་མི་ཟེར་མས། འབུཔ་འདི་གི་ནང་ན་འབུཔ་ཡོད་ནི་འདི་གིས་འབུཔ་འདི་གིས་རང་ལུ་ཏེ་གནམ་མེད་ས་མེད་ཀྱི་འདི་གིས་འབུཔ་འདི་གིས་ཟ་འབད་བའི་སྒང་ལས་ད་རང་ལུ་གདུང་བ་སྐྱེ་བའི་འབུཔ་འདི་གིས་ཉེན་པའམ་གནོད་པ་སྐྱེ། ཨ་ནི་བདེ་བ་ཐོབ་ནི་གི་དོན་ལས་མི་མཛེ་ནད་ཅན་འདི་ཚུ་གིས་བདེ་བ་གི་དོན་ལུ་མེ་གསོ་ཡི་ཟེར་མས་ཏེ། མེ་གསོ་བའི་སྒང་ལས་ཏེ་ཕར་དང་ཚུར་འགྱོ་མི་གི་འབུཔ་འདི་ཚུ་གཙང་བཏང་སྡོད་ནི་འདི་གིས་ཚར་གཅིག་དྲག་དོ་བཟུམ་སྦེ་འབད་ཡི་ཟེར་མས། མེ་ལ་ཀུན་བསྟེན་ཀྱང་ཞི་བར་མི་འགྱུར་ཟེར་མས། བདེ་བའི་དོན་དུ་མེ་ལུ་བསྟེན་ས་ཅི་རུང་མི་ཞི་ཟེར་མས། ཧེང་སྐལ་ར་དེ་ལས་ཏེ་ད་ཅི་བ་འདི་ཡང་མེ་དང་འདྲེས་པའི་སྒང་ལས་ཏེ་ད་ཅི་བ་འདི་ཡང་ཏེ་གནམ་མེད་ས་མེད་ཀྱི་ན་ཟུག་འདི་བཟུང་སྟེ་ད་ཅི་བ་འདི་ཡང་ཏེ་ལྷགཔ་སྦེ་བཅའ་འོང་ཟེར་མས་ཏེ། དཔེ་ཨ་ནི་བཟུམ་སྦེ་ང་བཅས་ར་ད་ང་གི་འདོད་པའི་ཡོན་ཏན་ཏེ་བུད་མེད་ཨིན་རུང་འདྲ་རྒྱུ་ནོར་ལོངས་སྤྱོད་ཨིན་རུང་འདྲ་དེ་ལུ་ཏེ་ད་ཚར་གཅིག་ད་ནི་འབད་དགོ་པས། ཏེ་ཡུདཔ་ཅིག་ལུ་ངོམས་མྱོང་མེན་ན། ང་ངོམས་ཏེ་སྦེ་ཚིམ་སྟེ་སྦེ་དེ་ལས་འབད་བ་ཅིན་ང་གིས་སྤང་ནི་ཟེར་བ་ཅིན་ད་ཨ་ནི་སྦེ་འབད་ནི་ཏེ་འདོད་པའི་ཡོན་ཏན་འདི་ལུ་ཆགས་པ་ནམ་ཡང་ཏེ་སྤང་མི་ཚུགས་ཟེར་མས་ཏེ། དེ་དཔེ་ད་ཅི་བཟུམ་ཅིག་ར་ཨིན། ཏེ་ང་བཅས་ར་མཛེ་ནད་ཅན་གྱི་མི་འདི་ལུ་ཏེ་བདེ་བ་ཐོབ་ནི་གི་དོན་ལུ་མེ་ལུ་བསྟེན་ས་ཅི་རུང་ཏེ་ལྷག་པར་དུ་ཚར་གཅིག་ངོམས་དོ་བཟུམ་སྦེ་ཏེ་ན་ཟུག་མེད་དོ་བཟུམ་སྦེ་འབད། དེ་ལས་ལྷག་པར་དུ་ཡང་ཆགས་པ་འདི་ག་ཅི་ལོ་ན་ཟུག་འདི་འཕེལ་དོ་བཟུམ་སྦེ་ང་བཅས་ར་འདོད་པའི་ཡོན་ཏན་ལུ་བསྟེན་རུང་ཏེ་ཨ་ནི་བཟུམ་ཅིག་ཨིན་ཟེར། ཞི་བར་མི་འགྱུར། དེ་དང་འདྲ་བ་ཨ་ནི་བཟུམ་འདྲ་བ་འདོད་པ་རྣམས་ལ་ཡང་ཆགས་པ་ཨ་ནི་བཟུམ་སྦེ་ཨིན་སྨ་རེ་ཟེར། ཆགས་པ་མཁྱེན་པར་མཛོད་ཟེར་ཏེ་གསུངས་མས། ད་རིན་ཆེན་ཕྲེང་བའི་ནང་གི་ལུང་། དབེན་པ་འཁྲུགས་ན་བདེ་གྱུར་པ། བདེ་བས་དབེན་པ་མེད་ན་བདེ། དེ་བཞིན་འཇིག་རྟེན་བདེ་ལྡན་བདེ། བདེ་བ་མེད་ན་བདེ་བས་བདེ་ཟེར་གསུངས་མས། དབེན་པ་ཟེར་མི་འདི་ནི་ང་བཅས་ར་ཨ་ནི་ད་ག་ཅི་སླབ་ནི་ད་སྐོང་ཟེར་སྐོང་གི་ན་ཚ་བཟུམ་ཅིག་ཨིན་པས། ཨ་ནི་སྐོང་གི་ན་ཚ་འདི་ཏེ་བཀྲེས་པ་ཅིན་འཁྲུགས་ན་ཟེར་བ་ཅིན་བཀྲེས་པ་ཅིན་བདེ་བ་ཐོབ་དོ་བཟུམ་སྦེ་འབད་ཟེར་མས། དབེན་པའི་གི་སྐོང་གི་ན་ཚ་འདི་ཏེ་ང་བཅས་ར་ཏེ་བཀྲེས་ཏེ་སྦེ་འབད་བ་ཅིན་འཁྲུགས་ན་བདེ་འགྱུར་བ་ཟེར། ད་བདེ་བ་འདི་སྐོང་གི་ན་ཚ་འདི་མེད་པ་ཅིན་ཏེ་བདེ་ར་བདེ་ཟེར་མས། ཏེ་འདི་བདེ་བ་ཨིན་ཟེར་མས། དཔེ་ཨ་ནི་བཟུམ་སྦེ་འཇིག་རྟེན་གྱི་བདེ་བ་དང་ལྡན་པ་འདོད་པ་དང་ལྡན་པ་ཡོད་པ་ཅིན་ཏེ་རྒྱུ་ནོར་ལོངས་སྤྱོད་ལ་སོགས་པ་ཏེ་བདེ་བ་དང་ལྡན་པའི་གི་འདོད་པའི་ཡོན་ཏན་ཡོད། ཏེ་ཡོད་པ་ཅིན་བདེ་བ་ཨིན། བདེ་བ་འདི་འདོད་པ་འདི་མེད་པ་ཅིན་བདེ་བ་ཨིན་ཟེར་ཏེ་གསུངས་མས། ཨ་ནི་སྦེ་འབད་ནི་འདི་གིས་ དེ་སྦེ་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ཏེ་ག་ར་འབད་རུང་ཏེ་ཨ་ནི་འདོད་པའི་ཡོན་ཏན་འདི་ལུ་ག་དེ་དྲག་དྲག་ཏེ་སྤང་དགོ་ཟེར་ཏེ་གསུངམ་མས། རྨི་ལམ་མེད་པའི་ཆུ་ལྟ་བུ། འཐུངས་ཀྱང་ངོམས་པར་མི་འགྱུར་བར། དེ་བཞིན་འདོད་པའི་ཡོན་ཏན་རྣམས། བསྟེན་ཀྱང་ངོམས་པར་མི་འགྱུར་རོ་ཟེར་ཏེ། གཉིད་ལམ་ནང་ལུ་ཆུ་ག་དེམ་ཅིག་འཐུང་སོང་ཅི་རུང་ང་བཅས་ར་ཁ་སྐོམ་མི་སངས་ཟེར་མས། དཔེ་ཨ་ནི་བཟུམ་སྦེ་འདོད་པའི་ཡོན་ཏན་འདི་བསྟེན་བསྟེན་ར་ངོམས་ནི་འདི་མེནམ་ཞིན་ན་ད་རུང་ར་ཆགས་པ་ཞེན་པ་ཡར་འཕེལ་འགྱོ་ནི་མ་གཏོགས་ནམ་ར་འབད་རུང་ཏེ་ཆགས་པ་ཞེན་པ་སྤང་མི་ཚུགས་ཟེར་མས། ད་ང་བཅས་ར་ད་ནངས་པ་མི་གི་མནོ་བསམ་འདི་ཨ་ནི་སྦེ་ར་བཏང་དོ་པ་ཏེ། ཏེ་ད་ཅི་ཅིག་ད་ལོ་ན་ད་ལོ་དག་པ་ཅིག་ང་གིས་རྩ་འགེངས་གེ་ན། དེ་ལས་འབད་བ་ཅིན་ཏེ་ཡུདཔ་ཅིག་ལས་ང་འདི་ཆགས་པ་འདི་སྤང་དེ་ལས་ཏེ་མནོ་སྟེ་བཏངམ་མས། ཏེ་འདི་ཆགས་པ་ནམ་ཡང་མི་སྤང་མས། ཏེ་ལ་ལུ་ཅིག་མི་60 70 80 ཡར་སོང་ཅི་རུང་ཏེ་རང་གི་གཟུགས་འདི་ར་སྒྲིང་སྒྲིང་ཡོད་པ་ཅིན་ཏེ་ཏི་རུ་རྫོགས་ནི་གི་མནོ་བསམ་ར་བཏང་། རྒྱུ་ནོར་ལོངས་སྤྱོད་སྒྲུབ་ནི་གི་མནོ་བསམ་ར་བཏང་སྟེ་མི་ལེ་ཤ་ཅིག་ཡོད། ད་གཟུགས་འདི་མ་པ་ལས་ར་ལྕོགས་གྲུབ་མེད་པར་ནད་གཞི་བཟུམ་ཅིག་འཁོར་ཏེ་ཡར་སོང་པ་ཅིན་དེ་ལས་ཐབས་མེད་པར་ཕྱིམ་ཅིག་གུ་ཤི་སྦེ་མ་ཎི་བགྱང་ཆོས་སྒྲུབ་པའི་ཟེར་ཏེ་འབད་མི་ལེ་ཤ་ཡོད། ཏེ་དེ་འབདཝ་ད་ཏེ་ང་བཅས་ར་ཆ་ཁྱབ་འདོད་པའི་ཡོན་ཏན་འདི་རང་དང་མཐུན་པའི་ཅིག་རང་གི་ཟ་ནི་འཐུང་ནི་ཅིག་ཡོད་པ་ཅིན་ཏེ་དེ་གིས་ཏེ་རང་གནམ་མེད་ས་མེད་ཏེ་བཏུབ་པས། ཏེ་དེ་སྦེ་འབད་ནི་གིས་འདོད་པའི་ཡོན་ཏན་འདི་ལས་བརྟེན་ཏེ་ང་བཅས་ར་ཆ་ཁྱབ་མི་ཚེ་འདི་ནང་ལུ་ཏེ་ཨ་ནི་སྦེ་སྡུག་བསྔལ་སྐྱེ་ནི་ཟེར་ཏེ་གསུངམ་མས། ཡ། ད་ནཱ་ལས་མར་ཏེ་དེ་བཟུམ་སྦེ་གི་འདོད་པའི་ཡོན་ཏན་ཨིན་རུང་འདྲ་ད་ག་ཅི་ར་འབད་རུང་ད་ཡུལ་ལ་ཆགས་པ་སྤང་བའི་གི་གཉེན་པོ་མཆོག་ཏུ་གྱུར་པ་དེ་ག་ཅི་ཨིན་ན་ཟེར་ཏེ་ཨ་ནི་གསུངམ་མས། ད་གཉེན་པོ་བསྟེན་ས་ཅིག་རུང་ཚར་གཅིག་ད་སྙིང་པོ་མིན་འདུག་མནོ། ད་ཡང་ན་མི་སྡུག་པ་སྒོམ་ནི་ད་དེ་ཚུ་སྒོམ་ས་ཅིག་རུང་ད་རུང་ལོག་སྟེ་ར་ཏེ་ཆགས་པ་དེ་སྐྱེ་འོང་མས། ཏེ་གཉེན་པོ་ནང་ལས་མཆོག་ཏུ་གྱུར་པ་དེ་ར་ག་ཅི་སྨོ་ཟེར་ཏེ་ཟེར་བ་ཅིན་གཉེན་པོ་ལས་མཆོག་ཏུ་གྱུར་པ་དེ་དོན་དམ་བདེན་པ་བདག་མེད་རྟོགས་པའི་ཤེས་རབ་དེ་ཨིན་ཟེར་ནཱ་ལས་མར་དེ་གསུངས་ནི་ཨིན་པས། དོན་དམ་གཟིགས་པར་བགྱི་སླད་དགེ་རྣམས་ལ། ཚུལ་བཞིན་ཡིད་ལ་དགེ་བ་དེ་གོམས་མཛོད། དེ་དང་འདྲ་བར་ཡོན་ཏན་ལྡན་པ་ཡི། ཆོས་གཞན་གང་ཡང་མཆིས་པ་མ་ལགས་སོ་ཟེར་གསུངས་མས། དོན་དམ་གཟིགས་པ་ཟེར་མི་དོན་དམ་པ་ཟེར་མི་དེ་ཆོས་ཀྱི་གནས་ལུགས། ཆོས་ཀྱི་ཡིན་ལུགས། ཆོས་ཐམས་ཅད་ཀྱི་རང་བཞིན་ཨ་ནི་དེ་ཨིན་མས་པ། དོན་དམ་བདེན་པ་ཟེར་མི་དེ་ད་སླབ་པའི་སྒང་ལས་སྤྲོས་པ་ཐམས་ཅད་དང་བྲལ་བ། ད་ཨ་ནི་དོན་དམ་གཟིགས་པ་ཟེར་དོན་དམ་པའི་གི་དེ་གཟིགས་པར་བགྱི་སླད་ཟེར་མི་དོན་དམ་པ་ཆོས་ཐམས་ཅད་ཀྱི་གནས་ལུགས་དེ་ཆོས་ཀྱི་རང་བཞིན་དེ་ཆོས་ངོ་མ་དེ་ཁོ་ར་གི་ཕར་མཐར་ཐུག་གི་དོན་སངས་རྒྱས་ཀྱི་ད་གོ་འཕང་ཟེར་རུང་འདྲ། ཨ་ནི་གཟིགས་པའམ་འདི་ཐོབ་པར་བྱ་བའི་གི་དོན་དུ་དངོས་པོའི་ཆོས་ཐམས་ཅད་ལ་ཚུལ་བཞིན་དུ་ཡིད་ལ་བགྱི་བ་དེ་གོམས་མཛོད་ཟེར་མས། དངོས་པོའི་གི་ཆོས་གཟུགས་ནས་རྣམ་མཁྱེན་གྱི་བར་གྱིས་བསྡུས་པའི་ཤེས་བྱའི་ཆོས་ཐམས་ཅད་ཕྱིན་ཅི་མ་ལོག་པ། ཕྱིན་ཅི་མ་ལོག་པ། ཏེ་ཚུལ་བཞིན་དུ་ཟེར་མི་དེ་ཚུལ་བཞིན་དུ་ཁོ་ར་གི་གནས་ལུགས་ག་ཨིན་པ་ཨ་ནི་སྒོམ་ནི་དེ་ཡིད་ལ་བགྱི་བའམ་ཡིད་ལ་བྱ་བ་དེ་ཨ་ནི་ལུ་གོམས་འདྲིས་ཚུད་དགོ་ཟེར་མས། ཨ་ནི་ལུ་གོམས་འདྲིས་ཚུད་དགོ་ཟེར་མས། དོན་དམ་བདེན་པ་ལུ་གོམས་དགོ་ཟེར་མས། དོན་དམ་བདེན་པ་རྟོགས་དགོ་ཟེར་གསུངས་ནི་ཨིན་མས། དེ་དང་འདྲ་བར་ཡོན་ཏན་ལྡན་པ་ཡི་ཟེར་མས། ཨ་ནི་བཟུམ་སྦེ་གི་ཆོས་ཐམས་ཅད་ཀྱི་གནས་ལུགས། ཆོས་ཐམས་ཅད་ཀྱི་ཡིན་ལུགས། ཆོས་ཐམས་ཅད་ཀྱི་རང་བཞིན་ཆོས་ཉིད་དེ་ཏེ་ཨ་ནི་ཕྱིན་ཅི་མ་ལོག་པར་ཏེ་ཡེ་ཤེས་པའི་མིག་གིས་ད་གཟིགས་མི་དེ་ཨ་ནི་བཟུམ་སྦེ་གི་ཆོས་དང་འདྲ་བ་དེ་ཡོན་ཏེ་ཆོས་གཞན་ཏེ་ཐ་སྙད་ཀྱི་ཆོས་གཞན་ག་ཅི་ཡང་མེད་ཟེར་མི་དེ་ཨ་ནི་གི་ཨ་ནི་བཟུམ་སྦེ་གི་ཆོས་མཆོག་ཏུ་གྱུར་པ་དེ་བཟུམ་སྦེ་གི་ཏེ་ཆོས་དེ་ད་གཞན་ག་ཅི་ཡང་མེད། དོན་དམ་བདེན་པ་མཐོང་ད་པ་ཅིན་ཏེ་བླ་ན་མེད་པ་ཨིན། དེ་གི་ལྟག་ལས་ཆོས་མེད། དོན་དམ་བདེན་པ་འདི་མཐོང་ད་པ་ཅིན་བདག་མེད་རྟོགས་པའི་གི་ཡེ་ཤེས་ཟེར་རུང་བདག་མེད་པ་དང་ཉོན་མོངས་པ་དང་ཨ་ཅི་ལོ་བདག་དང་ཉོན་མོངས་པ་ཐམས་ཅད་ད་དེ་གི་སྤང་བའི་གི་གཉེན་པོ་མཆོག་ཏུ་གྱུར་པ་འདི་དོན་དམ་མཐོང་བ་འདི་ཨིན་ཟེར། དོན་དམ་གཟིགས་པ་འདི་ཨིན་ཟེར་གསུངས་མས། དེ་སྦེ་འབད་ནི་འདི་གིས་ཏེ་དོན་དམ་གྱི་ཆོས་འདི་ལུ་ཏེ་ང་བཅས་ར་གོམས་འདྲིས་ག་དེ་དྲག་དྲག་ཚུད་དེ་སྦེ་ཏེ་རིམ་པ་བཞིན་དུ་ཏེ་དོན་དམ་གྱི་ཆོས་འདི་ལུ་གོམས་འདྲིས་ཚུད་དགོ་ཟེར། མ་ལས་ཡར་དང་པོ་ཏེ་ལྟ་བ་བཀའ་རྟགས་བཞིའི་ཕྱག་རྒྱ་ཟེར་ཏེ་ཕྱག་རྒྱ་བཞི་ཟེར་ཏེ་ཆོས་ཐམས་ཅད་འདུས་བྱས་ཀྱི་ཆོས་ཐམས་ཅད་མི་རྟག་པ་ཡིན་པར་ཤེས། འདུས་བྱས་ཀྱི་ཆོས་ཐམས་ཅད་སྡུག་བསྔལ་བ་ཡིན་པར་ཤེས། འདུས་བྱས་ཀྱི་ཆོས་ཐམས་ཅད་སྟོང་པ་ཡིན་པ་བདག་མེད་པ་ཡིན་པ་ད་ཨ་ནི་ཤེས་ཏེ་སྦེ་རིམ་པ་བཞིན་དུ་སྦེ་དེ་ལས་ རིམ་པ་བཞིན་དུ་ཐེག་པ་ཆེན་པོའི་གི་ཏེ་གཞུང་ནང་ལས་བསྟན་དོ་བཟུམ་སྦེ་གི་སྤྲོས་པའི་མཐའ་ཐམས་ཅད་དང་བྲལ་བའི་གི་ཟབ་པ་དང་རྒྱ་ཆེ་བའི་གི་སྟོང་པ་ཉིད་ཀྱི་དོན་ཏེ་དེ་རིམ་པ་བཞིན་དུ་སྦེ་རྟོགས་འགྱོ་དགོ། ཏེ་ཨ་ནི་རྟོགས་འགྱོ་བ་ཅིན་ཉོན་མོངས་པ་དང་འདོད་པའི་ཡོན་ཏན་ཐམས་ཅད་རང་བཞིན་གྱིས་སྤང་འགྱོ་འོང་ཟེར་གསུངས་མས། ཨ་ནི་འབད་ནི་འདི་ནི་སྲིད་པའི་གི་རྩ་བ་འདི་རྣམ་པར་ཤེས་པ་ཨིན། རྣམ་པར་ཤེས་འདི་གི་ཡུལ་འདི་ཡུལ་ཐམས་ཅད་རྣམ་ཤེས་གཟུགས་སྒྲ་དྲི་རོ་རེག་བྱ་ལ་སོགས་པ་ཡུལ་ཐམས་ཅད་འདི་གི་སྤྱོད་ཡུལ་ཨིན། ཡུལ་ལ་བདག་མེད་པར་མཐོང་བ་ཅིན་ཏེ་སྲིད་པའི་གི་ས་བོན་བདག་འཛིན་མ་རིག་པ་འདི་ཏེ་འགག་སྟེ་འགྱོ་ཡི་ཟེར། འདི་མེདཔ་འགྱོ་ཡི་སྤང་འགྱོ་ཡི་ཟེར་གསུངས། ཏེ་དེ་སྦེ་འབད་ནི་གི་ད་ལྟོ་འདི་ཨ་ནི་ཨ་ཙི་ཅིག་ཁ་དྲག་ཡོད་མི་འདི་ད་གཙོ་བོ་ར་དོན་དམ་བདེན་པ་འདི་གསུངས་མས་པ། དོན་དམ་འདི་ད་ཆོས་ཐམས་ཅད་ཀྱི་གནས་ལུགས་དོན་དམ་བདེན་པ་འདི་ཨ་ནི་ལུ་གོམས་འདྲིས་ཚུད་དགོ། ཏེ་འདོད་པའི་ཡོན་ཏན་ཐམས་ཅད་ད་ང་བཅས་ར་སྤང་བྱའི་གི་ཆོས་ཐམས་ཅད་ཀྱི་གཉེན་པོ་མཆོག་ཏུ་གྱུར་པ་འདི་བདག་མེད་བསྒོམ་པ་འདི་ཨིན། བདག་མེད་པར་རྟོགས་པ་འདི་ཨིན། དོན་དམ་གྱི་རྟོགས་པ་འདི་ཨིན་ཟེར་གསུངས་མི་དོན་དུ་ཨ་ནི་འབད་ནི་གི་ཏེ་དོན་དམ་བདེན་པ་འདི་ལུ་ག་དེ་དྲག་དྲག་གོམས་འདྲིས་ཚུད་དགོ་ཟེར་གསུངས་མི་གི་ཏེ་དོན་དག་ཨིན་པས་ཟེར་ཞུ་ནི།